སྐུ་གཟུགས་བཟང་པོ། ད་ནཱ་ལས་མར་ང་བཅས་ཀྱི་དྲི་ལན་གྱི་ལས་རིམ་ཅིག་ང་བཅས་ར་ཏེ་ད་ནད་ཡམས་ཐོན་སྡོད་པའི་གི་ནམ་དུས་ལུ་དེ་གི་ནང་དོན་ཉིད་ལས་ང་བཅས་ར་ལོག་ཌའུན་ཟེར་འགྲོ་འགྲུལ་བཀག་དམ་འབད་བའི་གི་ནམ་དུས་འདི་ལུ་ང་བཅས་ར་མི་སེར་ཚུ་གི་ཁ་ཐུག་ལས་ཏེ་དེ་ནང་ལུ་དེ་ལུ་སྒྲིག་གཞི་ལུ་མ་གནས་པར་འབད་མི་རེ་ཐོན་སོངམ་འདྲཝ་ཅིག་འབད་བ་ཅིན་དེ་ཚུ་ལུ་ཏེ་ཉེས་བྱ་དང་ཉེས་ཁྲིམས་ཚུ་ག་དེ་སྦེ་ར་ཕོགཔ་ཨིན་ན་དེ་ཅིག་གསལ་ཞུ་དགོཔ་འདི་ཁག་ཆེ་ཏོག་ཏོ་ཅིག་སྦེ་ར་ཐོན་ཏེ་ཡོདཔ་ལས་བརྟེན་ཏེ་སྦེ་ད་རེས་དོན་ཚན་འདི་གདམ་ཁ་རྐྱབ་སྟེ་སྦེ་ཕུལ་ནི་འབད་དོ་ཞུ་གེ་ལགས། ཏེ་མ་པ་ད་ཅི་ང་བཅས་ཀྱི་རོགས་མི་རྗེ་བློན་ཆེན་གྱི་ས་ལས་བརྒྱུད་དེ་གིས་སྦེ་ལས་རིམ་འདི་གི་ངོ་སྤྲོད་ཅིག་ཡོངས་འབྲེལ་ཕེསི་བུཀ་ནང་ཕུལ་བའི་འབདཝ་ད་ལུ་ཏེ་ལ་ལུ་གི་ཐུགས་འཆར་ལས་རུང་ཏེ་དེ་ཚུ་འདི་ཏེ་ད་མཁྱེན་མཁྱེནམ་བཟུམ་སྦེ་ཞིནམ་ལས་ཏེ་དེ་གི་སྐོར་ལས་ཏེ་གྲོས་བསྡུར་མ་འབད་རུང་བཏུབ་པས་ཟེར་བའི་གི་ཐུགས་འཆར་བཀོད་མི་འདུག། ཨིན་ར་འབད་ཞུ་རུང་ཏེ་ད་གྲོས་བསྡུར་འབད་དགོ་པའི་རྒྱབ་ཁུངས་ངོ་མ་འདི་ར་ཁྲིམས་ལུགས་ལས་འགལ་ཏེ་ཡར་སོངམ་འདྲཝ་ཅིག་སྤྱིར་བཏང་གི་ཁྲིམས་ལུགས་ལས་འགལ་མི་དང་ད་རེས་ང་བཅས་ར་ནད་ཡམས་ཀྱི་གནས་སྟངས་ནང་ལུ་ཏེ་སྒྲིག་གཞི་ལུ་མ་གནས་པར་འགལ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཁྲིམས་ལུགས་དང་དམ་ཡིག་གི་དབྱེ་བ་ཅིག་ག་དེ་སྦེ་ཡོདཔ་ཨིན་ན། ཁྲིམས་ཀྱི་དབྱེ་ཁག་ག་ཅི་ནང་ཚུདཔ་ཨིན་ན། དེ་ལས་དེ་དང་འབྲེལ་ཞིནམ་ལས་ཉེས་བྱ་དང་དེ་ལས་ཉེས་བྱ་འདི་ཚུ་ཡང་ག་དེ་སྦེ་ར་ཏེ་ཕོགཔ་ཨིན་ན། དེ་ཅིག་དམིགས་བསལ་གྱིས་སྦེ་ར་ཏེ་ད་རེས་ནད་ཡམས་ཀྱི་ཐོན་སྡོད་པའི་གནས་སྟངས་དང་འགྲོ་འགྲུལ་བཀག་དམ་གྱི་སྒྲིག་གཞི་ལུ་མ་གནས་མི་འདི་ཚུ་ལུ་ཏེ་ང་བཅས་དམིགས་བསལ་གྱིས་སྦེ་ར་གོ་བརྡ་ཅིག་ཕུལ་ནིའི་དོན་ལུ་སྦེ་ཏེ་ད་རེས་ནཱ་ང་བཅས་ཀྱི་རྩོད་དཔོན་ཡོངས་ཁྱབ་ཡིག་ཚང་གི་ནང་ལས་རྩོད་དཔོན་ཡོངས་ཁྱབ་ལུང་བསྟན་གྲུབ་འབྱོར་ནཱ་ཞུ་སྟེ་གིས་སྦེ་ཏེ་གསལ་ནི་གི་དོན་ལུ་གོ་སྐབས་ཞུ་སྟེ་བྱོན་ནི་གནངམ་ལུ་བཀའ་དྲིན་ཆེ། ད་རེས་ཅིག་ང་བཅས་ཀྱི་ལས་རིམ་གཟིགས་མི་ཚུ་ལུ་གསལ་དགོཔ་འདི་ལགས། ཏེ་ད་འགྲོ་འགྲུལ་འབད་འཐབ་མི་ཆོག་ཟེར་དེ་སྦེ་ཨིན་པས། དེ་འབདཝ་ད་ལུ་རྩོད་དཔོན་ཡོངས་ཁྱབ་སྦེ་ང་བཅས་རྒྱང་བསྒྲགས་ནང་ལུ་ཞུ་ནུག་ཟེར་བའི་གི་ཏེ་ད་དོགས་པ་བཀོད་མི་ཏེ་ཁ་ཙ་ཁ་ཉིནམ་ཐོན་ཏེ་ད་རེས་ཐོན་སྲིད་ག་མི་ཤེས། དེ་འབདཝ་ལས་བརྟེན་ཏེ་སྦེ་ཏེ་ད་རེས་རྩོད་དཔོན་ཡོངས་ཁྱབ་ཁོ་ར་གཞུང་གི་ལས་བྱེད་ཚོགས་ཆུང་ལས་གནང་བ་ཏེ་ད་རེས་ད་ལྟོ་ཡུདཔ་ཐེངས་ཅིག་གི་དོན་ལུ་ཏེ་ད་ཕྱི་ཁར་བྱོན་ཆོག་པའི་གནང་བ་ཞུ། དེ་ལས་ང་བཅས་ནཱ་རྒྱང་བསྒྲགས་ནང་བྱོན་པའི་སྐབས་སུ་ལུ་ཏེ་ང་བཅས་ནཱ་སྡོད་མི་ཚུ་ལུ་ཏེ་ནད་ཡམས་ཀྱི་བརྟག་དཔྱད་འདི་ཚུ་འབད། དེ་ལས་དེ་བཟུམ་སྦེ་ཏེ་ནཱ་རྩོད་དཔོན་ཡོངས་ཁྱབ་འབད་དེ་འབད་རུང་ཏེ་ནད་ཡམས་ཀྱི་བརྟག་དཔྱད་འདི་ཚུ་ཏེ་ཡོད་མེད་ཀྱི་བརྟག་དཔྱད་འདི་ཚུ་མཛད་ཞིནམ་ལས་ཙམ་ཅིག་ང་བཅས་ནཱ་ལས་རིམ་ནང་ལུ་གདན་འདྲེན་ཞུ་སྟེ་གིས་སྦེ་གྲོས་བསྡུར་དེ་སྦེ་འབད་དོ་ཞུ་གེ་ལགས། ད་དང་པ་ར་ང་བཅས་ཀྱི་ལས་རིམ་འདི་འགོ་མ་བཙུགས་ཧེ་མ་ལུ་ཏེ་ད་མི་རྗེ་བློན་ཆེན་གྱི་ཁ་ཐུག་ལས་འབད་རུང་འདྲ་ང་བཅས་ཁ་ཐུག་ལས་གོ་བརྡ་ཁག་དག་པ་ཅིག་སྤེལ་དགོཔ་སྦེ་འདུག་ལགས། ཏེ་གཅིག་འདི་མཁྱེན་དགོཔ་ངོ་མ་འདི་ང་བཅས་ར་ད་རེས་འགྲོ་འགྲུལ་འདི་ཡངས་ཆག་བཏང་སྦེ་འབདཝ་ད་ལུ་ནད་ཡམས་འདི་ཡལ་བའི་གི་ནད་ཡམས་འདི་མེད་ཟེར་བའི་གི་ལོ་རྒྱུས་མེན་པས་ཞུ་ནི་ལགས། འགྲོ་འགྲུལ་ལས་ཨ་ཙི་རེ་ང་བཅས་ར་མི་སེར་ཚུ་གི་བདེ་ཐབས་དང་ཕན་ཐབས་ལུ་བལྟ་ཞིནམ་ལས་འགྲོ་འགྲུལ་ཡངས་ཆག་བཏང་བཏངམ་མ་གཏོགས་ཅིག་ནད་ཡམས་འདི་རྩ་མེད་འགྱོ་འགྱོ་གི་ལོ་རྒྱུས་མེན་པས། ཏེ་ནད་ཡམས་འདི་རྩ་མེད་འགྱོ་བའི་གི་དབང་ལུ་ཐལ་ཞིནམ་ལས་ད་མ་ཏེ་འགྲོ་འགྲུལ་ག་མནོ་སྦེ་འཐབ། དེ་ལས་ནད་ཡམས་འདི་ཕར་ཚུར་བཅད་དཔ་འདྲཝ་ཅིག་འབད་བ་ཅིན་ཏེ་གཞུང་གིས་ཏེ་ལོག་ཌའུན་ཟེར་འགྲོ་འགྲུལ་བཀག་དམ་འདི་ཡངས་ཆག་མཛད་ནི་གི་ཏེ་ད་ཐུགས་རྗེ་ཏེ་ད་གནང་མི་ཚུགས་ནི་མས། དེ་འབདཝ་ལས་བརྟེན་ཞིནམ་ལས་ཏེ་འགྲོ་འགྲུལ་བཀག་དམ་འདི་འཕྲོ་མཐུད་དེ་ར་འབད། འགྲོ་འགྲུལ་བཀག་དམ་འཕྲོ་མཐུད་དེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་གི་བྱེམ་འདི་ང་བཅས་ར་གི་དཔལ་འབྱོར་དང་དེ་ལས་ག་ཅི་ར་འབད་རུང་འཕྲོད་བསྟེན་འབད་རུང་ག་ཅི་ར་འབད་རུང་ག་ར་ལུ་འབྱུང་ནི་མས། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་འགྲོ་འགྲུལ་བཀག་དམ་འདི་མགྱོགས་སུ་ཅིག་སྦེ་ཏེ་ད་ཡངས་ཆག་མཛད་ཚུགས་ནི་གི་དོན་ལུ་ང་བཅས་ར་མི་མང་གི་ཁ་ཐུག་ལས་ད་རེས་ནད་ཡམས་བཀག་ཐབས་དང་དེ་ལས་ད་མར་ཕབ་ཀྱི་དོན་ལུ་རྒྱབ་སྐྱོར་དང་གྲོགས་རམ་ཕུལ་དགོཔ་འདི་ཁག་ཆེ་ཞུ་ནི་ལགས། རྩོད་དཔོན་ཡོངས་ཁྱབ་ལུ་དང་པ་ར་ཨ་ནི་ཞུ་དགོ་ནི་མས་ལགས། ད་རེས་ད་ང་བཅས་ཀྱི་གོ་དོ་བཟུམ་འབད་བ་ཅིན་ད་རེས་ཀྱི་འདི་ང་བཅས་ར་གི་འབྲུག་གི་ཉེས་འགེལ་ཁྲིམས་དེབ་ཀྱི་དོན་ཚན་གྱི་ནང་ལས་རྒྱལ་ཁབ་དང་འབངས་ཀྱི་བདེ་སྲུང་ལུ་གནོད་འགེལ་ཟེར་ཏེ་ཁྲིམས་ཀྱི་ཚིག་འདི་དེ་སྦེ་མི་ལོ་རྒྱུས་བཀོད་ཡི། ཏེ་དེ་ཚུ་མར་ཨ་ཙི་ཙི་ང་བཅས་ར་ཕལ་སྐད་ནང་བསྒྱུར་ཏེ་འབད་བ་ཅིན་ཏེ་ཉེས་ཚབས་ཅན་གྱི་ནད་ཡམས་ཏེ་ད་ཁྱབ་སྤེལ་གྱི་ཏེ་ད་ཁྲིམས་འགལ་གྱི་ལཱ་འབད་དེ་ཡོད་པའི་གི་ཏེ་དོན་ཚན་སྦེ་དེ་སྦེ་བསྒྱུར་བཅོས་འབད་དེ་ཡོདཔ་ད་དང་པ་ར་ངོ་སྤྲོད་ཅིག་ཨ་ནི་གསུང་གནང་དགོ་ནི་མས་ལགས། ད་རེས་ཀྱི་དོན་ཚན་འདི་ག་ཅི་ནང་ཚུད་ག་ཅི། ལགས་སོ་ལགས། ཏེ་ད་ནཱ་ཕྱི་མི་གི་དྲི་བ་ལན་མ་ཞུ་བའི་གི་སྔ་གོང་ལུ་ཏེ་དང་པ་ར་འབྲུག་རྒྱལ་ཁབ་ཀྱི་མི་སེར་ཡོངས་ནཱ་རྒྱང་བསྒྲགས་གཟིགས་མི་འདི་ལུ་གཟིགས་གནང་མི་འདི་ལུ་ཏེ་ག་ར་ལུ་ངེའི་ཁ་ཐུག་ལས་ཏེ་ད་ཇེམ་བཱལ་ཨེ་སོ་སི་ཨེ་ཤཱན་ནི་དང་བཅསཔ་སྦེ་ཏེ་ད་རེས་ང་ར་གཞུང་ཞབས་ཀྱི་བཀའ་བཞིན་དུ་གཙོ་བོ་ར་ད་ལྟོ་ཚུན་ཚོད་གཞུང་གི་ཁ་ཐུག་ལས་ནད་ཡམས་ཀོ་བིཌ་ཐོན་ཞིནམ་ལས་ཏེ་འདི་གི་གོ་བ་བརྡ་སྤྲོད་དང་ལས་རིམ་འདི་ཚུ་དུས་དང་དུས་བཞིན་དུ་ཏེ་མི་དབང་མངའ་བདག་རིན་པོ་ཆེ་གི་དབུ་བཞུགས་ཀྱི་ཐོག་ལས་ཏེ་མ་ཚད་ཏེ་བློན་ཆེན་དང་དེ་ལས་གསོ་བའི་བློན་པོ་ཁ་ཐུག་ལས་དུས་རིམ་བཞིན་དུ་ང་བཅས་མི་ལུ་གོ་བ་བརྡ་སྤྲོད་སྤེལ་ཏེ་གི་སྦེ་མི་སེར་འདི་ཚུ་ག་ར་གིས་ཆ་མཉམ་གྱིས་མཁྱེན་བཞིན་དུ་ཨིན་མས་ཟེར་ཞུ་ནི། ཨིན་ཏེ་གི་སྦེ་ཟེར་ཅི་རུང་ད་རེས་ང་བཅར་དགོ་པའི་གི་བཀའ་རྒྱ་གཙོ་བོ་ར་ཏེ་དམིགས་དོན་འདི་ག་ཅི་སྨོ་ཟེར་བ་ཅིན་ཏེ་རྒྱལ་ཁབ་ཀྱི་གནས་སྟངས་ནང་ལུ་ཉེན་ཚབས་གནམ་མེད་ས་མེད་རྒྱ་ཆེཝ་སྦེ་ར་ཏེ་ལྷག་པར་དུ་ང་བཅས་རྒྱལ་ས་ལྟེ་བ་འདི་ག་ར་ང་བཅས་ཀྱི་ཏེ་རྫོང་ཁག་མཐའ་དབུས་མེད་པའི་གི་མི་སེར་ནཱ་འཛོམས་ས་དང་ཏེ་ཕྱག་ལཱ་གནང་ས་གི་ས་གོ་འདི་ག་ར་ནཱ་འབད་ཞིནམ་ལས་ཏེ་ད་ཏེ་ཁ་ཙ་ཕྱི་རུ་ལས་འགོ་བཟུང་སྟེ་གི་སྦེ་ཏེ་ནད་ཡམས་འདི་ཏེ་ཧེང་སྐལ་ཡར་འཕར་འགྱོཝ་མ་ཚད་ཏེ་འདི་གི་ནང་འདི་ཉིད་ལས་མི་གིས་ཏེ་འདི་ནང་ལུ་ཏེ་འགྲོ་འགྲུལ་བཀག་དམ་གྱི་སྒྲིག་གཞི་དང་ཁྲིམས་ལུགས་འདི་ལུ་མ་གནས་པར་སྦེ་ཏེ་མི་འདི་ཚུ་ཐོན་དང་ཐོན་བཞིན་ཡོདཔ་ད་ལུ་ཏེ་ངེའི་ཁ་ཐུག་ལས་ད་ཏེ་ང་བཅས་གཙོ་བོ་ར་ཏེ་ད་འདི་བཟུམ་མའི་གི་གནས་སྟངས་ཐུགཔ་ད་ལུ་ཏེ་ཁྲིམས་ཡང་ཅིན་ཏེ་མང་ཤོས་ཅིག་གིས་ར་ཏེ་མཁྱེན་ཏེ་གི་སྦེ་ཏེ་ད་ཨིན་སྨོ། ཏེ་ཨིན་ཏེ་གི་སྦེ་ཟེར་ཅི་རུང་ཏེ་ མཁྱེན་མི་བ་མ་མཁྱེན་མི་མངམ་མས་པ་ལགས། ང་བཅས་མི་སེར་འདི་ཚུ། ད་ཨ་ནི་འབད་ཞིནམ་ལས་རྩོད་དཔོན་དབང་ཆེན་ང་གི་ཁ་ཐུག་ལས་ཏེ་མཐའ་མཇུག་ལུ་ཡང་ལྷོདཔ་ད་ལུ་རྒྱལ་ཁབ་ཀྱི་ཉེན་སྲུང་དང་ཏེ་ང་བཅས་ཀྱི་འབྲུག་པའི་མི་སེར་གྱི་ཏེ་ད་འདི་ནང་ལུ་ཚེ་སྲོག་གི་ཉེན་ཁ་ཐུག་སྲིད་པའི་གི་ཏེ་ནད་གཞི་གདུག་དྲགས་ཅན་ཅིག་ཨིན་པ་ལུ་བརྟེན་ཏེ་གིས་སྦེ་ཏེ་འདི་ནང་ལུ་གོ་བ་བརྡ་སྤྲོད་འདི་དང་པ་ཁྲིམས་ཀྱི་དམིགས་ཡུལ་འདི་གཙོ་བོ་ར་ལགས། ཏེ་འདི་ནང་ལུ་ཏེ་ཁྲིམས་འགལ་གྱི་བྱ་བ་གཏོགས་ཚར་མི་འདི་ཚུ་ལུ་ཏེ་ཉེས་ཁྲིམས་དང་ཏེ་འདི་གི་ནང་དོན་ཉིད་ལས་ཏེ་རོགས་ཏེ་ག་ར་ཁྲིམས་ལུ་གནས་ཏེ་གིས་སྦེ་བཞུགས་མི་དང་ཏེ་ད་ཧེང་སྐལ་འདི་གི་དཔེ་ངན་པ་ལུ་ཏེ་མ་ཐུག་ནི་གི་དབང་དུ་མ་ཤོར་ནི་གི་མཐའ་དོན་ལས་འབད་སྦེ་ཏེ་ང་བཅས་ཀྱི་ཁྲིམས་ཀྱི་དམིགས་ཡུལ་འདི་ལེགས་བཅོས་དང་བསམ་སྤྱོད་ཏེ་འདི་གི་ནང་དོན་ཉིད་ལས་ཏེ་འབད་བཞག་བཅའ་བཞག་འདི་ཚུ་བཅོ་ཁ་རྐྱབ་ནི་གི་ཏེ་མཐའ་དོན་ལུ་ཨིནམ་ཞིནམ་ལས་ཏེ་ད་རེས་ཏེ་ནཱ་བཅར་མི་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི། ད་ནཱ་གིས་གསུང་དོ་བཟུམ་སྦེ་ད་ང་བཅས་ཀྱི་ཏེ་ད་འབྲུག་རྒྱལ་ཁབ་མི་ཚད་ཏེ་འཛམ་གླིང་གི་གནས་སྟངས་འདི་ཚུ་ལུ་ག་ར་རྒྱལ་ཁབ་གཅིག་གིས་གཅིག་རང་སོ་སོའི་སྒོ་བསྡམ་འགྲོ་འགྲུལ་གྱི་བཀག་དམ་འདི་ཚུ་ཏེ་ག་ར་འབད་དེ་གིས་སྦེ་ཏེ་ད་ད་ལྟོ་ནད་ཡམས་ཀོ་བིཌ་འདི་གིས་ཏེ་ད་ད་ལྟོ་སངས་ཡང་མ་སངས་ཏེ་ལྷག་པར་དུ་ང་བཅས་རྒྱལ་ཁབ་ནང་ལུ་ཏེ་འགག་སྲུང་འདི་ཚུ་ག་ར་སྒོ་བསྡམས། ཏེ་འདི་གི་ནང་དོན་ཉིད་ལས་ཏེ་ང་བཅས་ཀྱི་ཏེ་འགྲོ་འགྲུལ་བཀག་དམ་འདི་འགོ་དང་པ་འབད་བའི་གི་སྐབས་སུ་ལུ་ཏེ་ང་བཅས་ཀྱི་རྩིས་གཞི་ལེ་ཤ་སྦེ་ར་འཐོན་ཡི། ཏེ་ལྟ་མ་ང་འབྲི་གེ་བཏང་བཞུགས། ད་འདི་ནཱ་གིས་གསུང་དོ་བཟུམ་སྦེ་ཏེ་ང་བཅས་ཀྱི་ཏེ་འདི་ཚུ་ཁྲིམས་འགལ་གྱི་བྱ་བ་ནད་ཡམས་ཀོ་བིཌ་ལས་བརྟེན་ཏེ་གིས་སྦེ་ཁྲིམས་འགལ་གྱི་བྱ་བ་ནང་བཅའ་མར་གཏོགས་མི་གི་མི་འདི་ཚུ་ལུ་ཏེ་ང་བཅས་ཀྱིས་དང་པ་ར་ང་བཅས་ཀྱི་ཁྲིམས་སྲུང་དེ་ལས་ང་བཅས་ཀྱི་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་ཏེ་དྲང་ཁྲིམས་ལྷན་སྡེ་ང་བཅས་གསུང་གྲོས་མ་བཏུབ་བཏུབ་སྦེ་གནང་ཞིནམ་ལས་ཏེ་འདི་གི་སྔོན་འགོག་དང་ཐབས་ལམ་དེ་ལས་ཏེ་ཁྲིམས་འགལ་གྱི་བྱ་བ་འབད་མི་འདི་ཚུ་ལུ་རྩོད་བཤེར་འདི་གཙོ་བོ་ར་ཁག་གཉིས་སྦེ་ཏེ་གཅིག་འདི་གཞུང་གི་བཀག་དམ་བཀའ་རྒྱ་ལས་འགལ་བའི་གི་ཏེ་ཉེས་འགེལ་གྱི་ཁྲིམས་དེབ་དོན་ཚན་448དང་འཁྲིལ་ཏེ་གིས་སྦེ་ཏེ་ད་འདི་ང་བཅས་ཀྱི་ཏེ་འདི་ནང་ལུ་འབངས་ཀྱི་བདེ་སྲུང་དང་ཏེ་གཞུང་གི་བཀའ་རྒྱ་ལུ་མ་གནསཔ་ལས་བརྟེན་ཏེ་གིས་སྦེ་ཏེ་ཨ་ནཱ་ལུ་ཏེ་ཉེས་འཛུགས་གཅིག་དང་ཏེ་འདི་གི་ནང་དོན་ཉིད་ལས་ཏེ་དོན་ཚན་410དང་འཁྲིལ་ཏེ་གིས་སྦེ་ཏེ་ནད་གཞི་ཨ་ནི་བཟུམ་གདུག་དྲགས་ཅན་གྱི་ནད་གཞི་གིས་ཏེ་ཕར་ཉེས་འཛུགས་ཏེ་མི་ཚེ་སྲོག་གི་དབང་ལུ་ཐུག་ནི་གི་ཨིན་པའི་གི་ཏེ་ནད་གཞི་ཏེ་ཁོ་གི་ཁ་ཐུག་ལས་ཏེ་ཉེན་ཁ་བཀལཝ་ལས་བརྟེན་ཏེ་གིས་སྦེ་ཏེ་ཨ་ནཱ་ལུ་འབདཝ་ད་ལུ་ང་བཅས་ཀྱི་ཉེས་ཅན་གྱི་གྲངས་སུ་ར་ཚུད་པས། ད་ཨ་ནི་འདི་ཚུ་རྩོད་བཤེར་འདི་ཨ་ནི་གི་ཁག་གཉིས་ལུ་ཏེ་དབྱེ་སྟེ་གིས་སྦེ་ང་བཅས་ཀྱིས་ཕུལ་ཡི་ཟེར་སླབ་ནི་སྦེ། ལགས། ནཱ་ལུ་ཅིག་ཨ་ནི་ཞུ་དགོ་པས། ད་ཅི་ནཱ་གིས་ངོ་སྤྲོད་བཟུམ་ཅིག་སྦེ་གསུངས་ཏེ་ད་ང་བཅས་ནཱ་རྒྱལ་ཁབ་ནང་ལུ་འགྲོ་འགྲུལ་བཀག་དམ་འདི་ད་རེས་འབདཝ་ད་ཐེངས་གཉིས་སྦེ་ཡོད་སྨོ་ཤིག་ལགས། ད་ཐེངས་དང་པའི་སྐབས་ལུ་འབད་བ་ཅིན་རྩོད་རྙོག་འདི་ཚུ་ག་དེ་སྦེ་ཐོན་ཏེ་ཉེས་བྱ་འདི་ཚུ་ག་དེ་སྦེ་བཀལ་ཡི་ག་ཅིག་མཁྱེན་དགོ་ནི་མས། ག་ཅི་སྨོ་ཟེར་བ་ཅིན་ད་ཅི་ང་བཅས་ར་འགྲོ་འགྲུལ་བཀག་དམ་གྱི་སྒྲིག་གཞི་ལས་འགལ་མི་ཏེ་དག་པ་ཅིག་ར་ཐོན་ཡི། ཏེ་དག་པ་ཅིག་ཐོན་མི་འདི་ཚུ་ལུ་ཁྲིམས་འདི་དང་དེ་ཕོག་ཡི་ཟེར་བ་ཅིན་མི་གིས་མ་མཁྱེན་པས་འབདཝ་ད་ད་དེ་ད་ད་རེས་ནད་ཡམས་ཐོན་མི་སྐབས་ལུ་འཇིགས་སྣང་ཅིག་འོང་ནི་མས། འདྲོག་བྱེལ་འཐབ་བཅུག་ནི་འོང་ནི་མས། མ་པ་ཁྲིམས་འདི་མི་ཕོགཔ་འདྲས་མནོ་བའི་གི་ཏེ་ཨ་ནི་སྦེ་སྣང་མེད་བཅུག་སྟེ་སྦེ་སྡོད་ནི་གི་ཉེན་ཁ་ཡང་འདུག། དེ་ཅིག་ག་དེ་སྦེ་ཅིག་འབྲེལ་བ་འཐབ་སྟེ་སྦེ་ཁྲིམས་འདི་ཚུ་ག་དེ་སྦེ་བཀལ་ཏེ་ཡོདཔ་ཨིན་ན་ཅིག་ལགས། ཐུགས་བདེན་ལགས། ད་འདི་ང་བཅས་ཀྱི་འགྲོ་འགྲུལ་བཀག་དམ་འདི་འགོ་དང་པ་གཞུང་གི་ཁ་ཐུག་ལས་མཛད་པའི་གི་སྐབས་སུ་ལུ་ཏེ་ང་བཅས་ཀྱི་ཁྲིམས་འགལ་གྱི་བྱ་བ་ཐུག་མི་འདི་རྩིས་གཞི་སྦེ་སྦེ་གྱངས་ཁ་ཨིན་པ་ཅིན་ཏེ་139། ལགས། མི་གི་ཁ་གྲངས་ལས་འབད་བ་ཅིན་ཏེ་239། ཏེ་མི་239འདི་ང་བཅས་ཀྱིས་རྩོད་བཤེར་འབད་དེ་གིས་སྦེ་ཏེ་འདི་ནང་ལུ་ཏེ་རྩིས་གཞི་75ནང་ལུ་ཏེ་ག་ར་ང་བཅས་ཀྱིས་རྩིས་གཞི་མཇུག་བསྡུ་སྦེ་སྦེ་ཏེ་ཁྲིམས་འགལ་གྱི་བྱ་བ་ཐུག་མི་འདི་ཚུ་ལུ་ག་ར་ད་ལྟོ་ཁྲིམས་ཆད་ཞུ་བའི་གི་སྐབས་སུ་ལུ་ཨིན་ཟེར་སླབ་ནི་སྦེ། ད་ཁྲིམས་ཚད་ཀྱི་ཁ་ཐུག་ལས་འབད་བ་ཅིན་འདི་ད་ང་བཅས་ཀྱི་ཨ་ནི་ནད་གཞི་གི་འགྲོ་འགྲུལ་གྱི་བཀག་དམ་གྱི་བཀའ་རྒྱ་ལས་འགལ་བའི་གི་གཅིག་དང་དེ་ལས་ཉེས་འཛུགས་ད་ཅི་ང་གིས་གོང་ལས་ཞུ་དོ་བཟུམ་སྦེ་ནད་གཞི་གདུག་དྲགས་ཅན་ཏེ་ཕར་ལུ་ཉེས་འཛུགས་བཀལ་བའི་གི་ཉེས་འགེལ་དང་བཀལ་ཚར་མི་གི་མི་འདི་ཚུ་ལུ་ཁག་དབྱེ་སྟེ་གིས་སྦེ་ཏེ་འདི་དང་རིགས་བསྒྲེས་ཏེ་གིས་སྦེ་ལ་ལུ་ཅིག་གིས་ཏེ་སྨྱོ་རྫས་ཀྱི་ཏེ་རྒྱལ་ཁབ་ནང་ལུ་ནག་ཚོང་འཐབ་འཐབ་དང་ཏེ་རྫས་ངན་ཏམ་ཁུ་དང་དེམ་འདི་ཚུ་གི་ལོ་རྒྱུས་ལེ་ཤ་ཐོན། ཏེ་འདི་ཡང་བཀག་ཆ་མ་འབད་ཡངས་ཆག་མ་འབད་བའི་གི་ཧེ་མ་ལུ་ཏེ་ད་ཨ་ནི་བཟུམ་རྩིས་གཞི་གིས་འབདཝ་ད་ལུ་ཏེ་ལ་ལུ་ཅིག་ཏེ་བཙོན་ནང་ལུ་ཏེ་ལོ་11དང་15ཡང་ཕོག་སྟེ་ཡོད་ཟེར་ཞུ་ནི་སྦེ་ཨིན། ཏེ་ད་འདི་ཏེ་ཉུང་ཤོས་ར་ཏེ་ང་བཅས་ཀྱི་དབྱེ་རིམ་བཞི་པ་གིས་འབདཝ་ད་ལུ་ཏེ་ཉུང་ཤོས་ར་ལོ་3དང་ལོ་5གི་དེ་ནང་ལྔ་གི་བར་ན་ལུ་ཏེ་ག་རྩིས་གཞི་ཏེ་དབྱེ་བཤེར་མཛད་ཞིནམ་ལས་ཏེ་དེ་སྦེ་ཐོབ་སྟེ་ཡོད། ཏེ་ལ་ལུ་ཅིག་འདི་ད་ཁྲིམས་ཀྱི་འདུན་ས་ནང་ལས་ཕར་དཔེ་འབད་བ་ཅིན་རྩིས་གཞི་57དེ་ཅིག་ད་ལྟོ་རྩོད་བཤེར་འབད་བའི་སྐབས་སུ་ལུ་ཨིན། ཏེ་འདི་ཚུ་ལུ་ཡང་ང་བཅས་རྩོད་དཔོན་ཡོངས་ཁྱབ་དང་ཁྲིམས་སྲུང་འགག་སྡེའི་ཁ་ཐུག་ལས་ག་དེ་སྦེ་ར་ཏེ་ཉེས་འཛུགས་བཀལཝ་སྨོ་ཟེར་བ་ཅིན་གཅིག་འདི་ཏེ་ད་གཞུང་གི་བཀག་དམ་བཀའ་རྒྱ་ལས་འགལ་བའི་གི་ཉེས་འཛུགས་འདི་ཏེ་ཁྲིམས་ཚད་བཀལ་གནང་དགོ་པའི་གི་ཏེ་འདི་ཉུང་ཤོས་ར་ཟླཝ་གཅིག་དང་ལོ་གཅིག་གི་བར་ན་ལུ་ཨིན། ཏེ་ ནད་གཞི་གི་ཉེན་ཚབས་མི་གི་ཚེ་སྲོག་ལུ་ཉེན་ཁ་བསྐྱལ་མི་གི་འདི་ལོ་3་དང་5་གི་བར་ན་ལུ་ཏེ་འདི་གི་ནང་འདི་ཉིད་ལས་ཏེ་གཞན་དང་གཞན་ཁོང་གིས་ཁྲིམས་འགལ་གྱི་བྱ་བ་ག་ཅི་ར་འཐུ་སྟེ་གིས་འབད་ཡི་ག་ཏེ་འདི་ཚུ་ག་ར་དམ་དམ་སྦེ་ང་བཅས་ཀྱིས་ཏེ་ཞུཝ་མ་ཚད་ཏེ་འདི་གི་ནང་འདི་ཉིད་ལས་ཏེ་ཁོང་ར་ཟུར་བཞག་ལུ་བཞག་དགོ་པས་ལགས། ཉེས་འཛུགས་མ་བཀོད་ཀྱི་མངའ་ཁོངས་ལུ་ཏེ་ཁོང་ར་གི་ནད་གཞི་འདི་ཡོད་ག་མེད་ག་ཟུར་བཞག་ལྟེ་བ་ནང་ལུ་ཏེ་བཞགཔ་ད་ལུ་ཏེ་ཞག་གྲངས་21་ཨིན་མས། དེ་གི་ཟད་འགྲོ་འདི་ཚུ་ག་ར་གཞུང་གིས་གནང་དགོ་པས། ཏེ་གཞུང་ལུ་སྐུ་གྱོང་གནམ་མེད་ས་མེད་སྦོམ་ཨིན་མས། ཏེ་འདི་ཚུ་ཡང་ང་བཅས་ཀྱིས་སོར་ཆུད་འབད་དགོཔ་སྦེ་ཏེ་ཞུ་སྦེ་འབདཝ་ད་ལུ་དྲང་ཁྲིམས་ལས་སྡེ་ཁ་ཐུག་ལས་འདི་ཚུ་ངོས་ལེན་འབད་སྦེ་ང་བཅས་འཁྲུན་ཆོད་འདི་ཚུ་ཏེ་ག་ར་བསྟར་སྤྱོད་འབད་སྦེ་ཏེ་ལ་ལུ་ཅིག་ཏེ་ཁྲིམས་ནང་ལུ་བཙོན་ཁྲིམས་ཕྱག་ཞུ་སྦེ་ར་ཡོད་ཟེར་ཞུ་ནི། ལགས། ད་ཨ་ནི་ནང་ལུ་ད་ཁྲིམས་མཐུན་བཏབ་ཆོགཔ་དང་མ་ཆོགཔ་གི་ཅིག་ཞུ་དགོ་མས། ལ་ལུ་ཅིག་ད་ཁྲིམས་ཟླ་ངོ་1་ལས་ཏེ་ལོ་1་གི་བར་ན་ཨིན་ཟེརཝ་ད་ལུ་དེ་ནང་ཁྲིམས་མཐུན་བཏབ་ཆོགཔ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་མི་གིས་ད་ནངས་པ་ཁྲིམས་མཐུན་བཏབ་ནི་ལུ་ཏི་རུ་ལུ་ཏེ་ཚད་མེད་ཏེ་ད་ཡོད་མི་མིན་ནུག་ག་ཟེར་འདུག་ལགས། འདུག་ག་ཟེར་མེདཔ་བཟུམ་ཅིག་སྦེ་འགྱོཝ་མས། ཨ་ནི་འབདཝ་ད་ལུ་ཁྱད་མེད་ད་ད་རེས་ང་ཨ་ནི་ཅིག་འབད་ད་རུང་ཏེ་ཁྲིམས་ལོ་1་གི་ནང་འཁོད་ནང་ཏེ་ང་ཁྲིམས་ཅིག་བཏབ་སྦེ་ཐོན་འོང་མནོ་ཟེར་བའི་གི་ཏེ་སྣང་མེད་ཀྱི་དབང་ལུ་སྦེ་ཏེ་ད་ཏི་རུ་གུ་ཤུགས་བསྐྱེད་ས་ཅིག་སྦེ་འགྱོ་ནི་གི་ཉེན་ཁ་ཡང་འདུག་པ་ལགས། ཏེ་ཁྲིམས་མཐུན་བཏབ་ཐག་ཆོདཔ་དང་མ་ཆོདཔ་གི་ཅིག་ལགས། གཙོ་བོ་ར་ང་བཅས་ཀྱིས་དྲང་ཁྲིམས་ཀྱི་ཞབས་ཏོག་སྤྱོདཔ་ད་ལུ་དང་པ་ར་ང་བཅས་ཀྱིས་ཁྲིམས་འགལ་གྱི་བྱ་བ་ནང་ལུ་ཏེ་ཁྲིམས་སྲུང་འགག་པ་གིས་ཞིབ་དཔྱད་གནང་དགོ་པས། དེ་ལས་རྩོད་དཔོན་ཡོངས་ཁྱབ་ཀྱི་ཁ་ཐུག་ལས་ཁྲིམས་ཀྱི་བཀའ་རྟགས་འདི་ཚུ་ག་ཅི་ལས་འགལ་དགོ་ཨིན་ན་ཏེ་འདི་དང་འཁྲིལ་ཏེ་གིས་སྦེ་རྩོད་བཤེར་ཁྲིམས་ཀྱི་འདུན་ས་ལུ་ཕུལ། ཏེ་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་ཁྲིམས་འདུན་སོ་སོ་གི་ཁ་ཐུག་ལས་འདི་ལུ་དབྱེ་བ་དབྱེ་དཔྱད་མཛད་ཞིནམ་ལས་ཏེ་ད་ང་བཅས་ཀྱིས་ཁྲིམས་རོགས་མ་ཕོག་མི་ལུ་ཡངས་ཆག་དང་ཁྲིམས་ཕོག་མི་འདི་ལུ་ཁྲིམས་སྦེ་ར་བཀལ་ཏེ་གིས་འབདཝ་ད་ལུ་ཏེ་གཙོ་བོ་ར་ཨ་ནཱ་ཁག་གཉིས་ལུ་ང་བཅས་ཀྱིས་འདི་གི་དབྱེ་བ་ཕྱེ་སྟེ་གིས་འབདཝ་ད་ལུ་ཏེ་དོན་ཚན་གཉིས་འདི་ཏེ་གཅིག་ཁར་སྦེ་ར་ཏེ་ཉེས་འཛུགས་འགྱོཝ་མས་པ་ལགས། གཅིག་འདི་ཏེ་གཞུང་གི་བཀག་དམ་ལས་འགལ་ཏེ་གིས་སྦེ་ཁོ་གིས་ཏེ་ཉེན་ཚབས་བཀལ་མི་ཏེ་ཉེན་ཚབས་བཀལ་བ་ལས་བརྟེན་ཏེ་གིས་སྦེ་ཁོ་དབྱེ་རིམ་བཞི་པ་གི་ཁྲིམས་ཚད་གྲུབ་སྦེ་ཡར་སོངམ་ད་ལུ་ཏེ་ཁྲིམས་མཐུན་འདི་རྩ་དང་སྤུ་ལས་མ་ཕོགཔ་སྦེ་ཡོད། ཏེ་འདི་གི་ནང་དེ་ནི་ལས་རྩོད་བཤེར་ཡང་ཏེ་ད་ང་བཅས་ཀྱི་ནད་གཞི་ཨ་ནི་བཟུམ་ཅིག་གི་གནས་སྟངས་འདི་གནམ་མེད་ས་མེད་འཚུབ་དྲགས་ཅན་དང་ཉེན་ཁ་ཅན་ཨིནམ་ལས་བརྟེན་ཏེ་གིས་སྦེ་ཏེ་ད་འདི་ནང་ལུ་ང་བཅས་ཀྱི་དྲང་ཁྲིམས་ལྷན་སྡེ་དང་ང་བཅས་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་དེ་ལས་ཁྲིམས་སྲུང་འགག་པ་ང་བཅས་གྲོས་འབུལ་ཚོགས་ཞིནམ་ལས་ཏེ་ད་གྲོས་བསྟུན་འབད་ཞིནམ་ལས་དང་པ་ར་ཏེ་ཁྲིམས་སྲུང་འགག་པ་གིས་ཏེ་ཉེས་འཛུགས་འདི་ཚུ་ཞིབ་དཔྱད་འདི་ཚུ་ག་ར་མ་བཏུབ་བཏུབ་སྦེ་མཛད། ག་ར་ཏེ་གནང་ཚར་ཞིནམ་ལས་ཏེ་ང་བཅས་ཀྱི་རྩོད་དཔོན་ཡོངས་ཁྱབ་ཀྱི་ཁ་ཐུག་ལས་ཞག་གཉིས་ཀྱི་ནང་འཁོད་ནང་ལུ་ཏེ་ག་འདྲ་འབད་བ་ཅིན་དུས་ཚོད་ག་འདྲ་40་གི་ནང་འཁོད་ནང་ལུ་ཨིན་ཅི་མིན་ཅི་ང་བཅས་ཉེས་འཛུགས་བཙུགས་དགོ་པས། ཏེ་འདི་ནང་ལུ་གནམ་མེད་ས་མེད་རྩོད་གཞི་སྦོམ་སྦེ་ཕྱེ་དགོཔ་ག་ནི་ཡང་མེད། ག་ཅི་སྨོ་ཟེར་བ་ཅིན་གཞུང་གི་བཀག་དམ་ལས་འགལ་ཏེ་འདི་གི་ནང་དེ་ནི་ལས་ཉེན་ཚབས་བཀལ་བཀལཝ་སྦེ་ཏེ་ཐད་རི་བ་རི་ཐོན་ཚུགས་པའི་མི་ཙང་ཙང་ཨིན་མས། ད་ཨ་ནི་འབད་ཞིནམ་ལས་ཏེ་ཁྲིམས་ཀྱི་འདུན་ས་ལས་འབད་རུང་ཏེ་ཞག་གསུམ་དང་དེ་ལས་བདུན་ཕྲག་གཉིས་ལས་མ་ལྷག་པར་སྦེ་ཏེ་རྩོད་གཞི་འདི་ཚུ་ག་ར་གྲུབ་འབྲས་བྱུང་སྟེ་གིས་སྦེ་ཏེ་ཨ་ནི་སྦེ་ང་བཅས་ཀྱིས་ཏེ་རྩོད་བཤེར་ཨ་ནི་སྦེ་འབད་དོ། ཏེ་མི་མང་གི་མཐའ་དོན་ལུ་ཞི་བ་དང་དགའ་སྐྱིད་ཏེ་ཉེན་སྲུང་ལས་སྐྱོབ་ཐབས་འདི་ཚུ་ག་ར་ང་བཅས་ཀྱིས་མ་བཏུབ་བཏུབ་སྦེ་ཏེ་ག་ར་ཁ་སླབ་ཞིནམ་ལས་ཏེ་བདེ་ཏོག་ཨ་ནི་སྦེ་བཟོ་སྟེ་གིས་ཡོད་ཟེར་ཞུ་ནི་སྦེ། ལགས། ད་ཨ་ནི་ནང་ལུ་དོགས་པ་ཅིག་ལགས། ང་བཅས་ར་ཁྲིམས་ཀྱི་འདུན་ས་ལུ་ཏེ་ད་ཉེས་འཛུགས་ཅན་སྦེ་ཉེས་འཛུགས་ཕོག་སྟེ་སྦེ་ཡར་སོང་འགྱོ་བ་ཅིན་ཏེ་རྩོད་གཞི་ཕྱེ་ནི་གི་འོས་འབབ་ཅིག་ས་གོ་བྱིན་དགོཔ་འདུག་ག་ཟེར་མི་ལགས། ག་ཅི་སྨོ་ཟེར་བ་ཅིན་གསེར་གྱི་ཚོང་རྐྱབ་མི་ཨིན་མས་ཟེར་ཞིནམ་ལས་གསེར་གྱི་ཧུམ་ཅིག་ནང་ལས་གསེར་བདའ་སོང་། ཏེ་རང་གི་ཧོད་ནང་ལས་གསེར་བདའ་སོང་པ་ཅིན་ཁོ་ཚོང་རྐྱབ་རྐྱབ་ངེས་ཏིག་མེད་པ་ལགས། ད་རེས་སྒྲིག་གཞི་ནང་ལས་འགལ་མི་འདི་འབད་རུང་སྒྲིག་གཞི་ལས་འགལ་སོཔ་ཨིནམ་ཏན་ཏན་ཨིནམ་ཤེས་ཞིནམ་ལས་ཉེས་འཛུགས་བཀལ་བཀལཝ་ཨིན་མི་འདི་དོ་རུང་རྩོད་གཞི་ཕྱེ་ནི་གོ་སྐབས་བྱིན་མི་འབདཝ་ད་ལུ་ཏེ་དང་པ་མར་རྫོང་ཁག་གི་ཁྲིམས་ཁང་ནང་ཅིག་འགྱོ། དེ་ལས་ཆེ་མཐོ་ཁྲིམས་ཁང་ནང་འགྱོ། དེ་ལས་མངོན་མཐོ་ཨ་ནི་སྦེ་འགྱོ་སྦེ་འབད་ག་ལས་དུས་ཚོད་རིངམོ་སྦེ་འགྱོ་ག་ལས་ཁྲིམས་ལུ་རྩེདམོ་རྩེ་དོ་བཟུམ་མེད་མི་ཅིག་དོ་བཟུམ་སྦེ་འགྱོ་ནི་མས། ཏེ་ཉེས་འཛུགས་ཕོག་ཕོགཔ་ཐད་རི་བ་རི་ཨིནམ་འདྲཝ་ཅིག་འབད་བ་ཅིན་ཁྲིམས་ལུགས་ལས་འགལ་དགོཔ་ཨིནམ་འདྲཝ་ཅིག་འབད་བ་ཅིན་ཕྲང་ཕྲང་ཁྲིམས་བཀལ་ནི་གི་འོས་འབབ་མེད་པས་ན་ལགས། མ་པ་གཙོ་བོ་ར་ང་བཅས་ཀྱི་སྤྱིར་བཏང་གི་ང་བཅས་ཀྱི་ཏེ་ཐོབ་དབང་དང་འཁྲིལ་དགོ་པས་ལགས། ང་བཅས་ཀྱི་འགྲོ་བ་མི་གི་ཐོབ་དབང་སྦོམ་ཤོས་འདི་ར་ག་ཅི་སྨོ་ཟེར་བ་ཅིན་ད་རྩོད་བཤེར་འདི་ཏེ་ད་བརྟེན་ཏེ་གིས་སྦེ་ཏེ་ཁོ་ར་གི་ཐོབ་དབང་འདི་ཏེ་ག་དེ་དྲག་དྲག་ཁོ་ར་གི་ཉེས་འཛུགས་བཀལ་མི་འདི་ལུ་ཏེ་ཁོ་གིས་ཏེ་དང་པ་ར་ཏེ་འདི་ནང་ལུ་ངོས་ལེན་ཡོད་ག་མེད་ག་ཁས་ལེན། ཏེ་ཨ་ནི་འདི་ཚུ་མ་པ་ཀོ་བིཌ་ཀྱི་ཨ་ནི་བཟུམ་ཏེ་སྒྲིག་གཞི་ལས་འགལ་མི་འདི་དང་ཏེ་ཉེས་ཚབས་བཀལ་མི་འདི་ཚུ་ལུ་ཏེ་མ་པ་ནཱ་གིས་གསུང་དོ་བཟུམ་སྦེ་ཨིན། ཨིན་དེ་གིས་འབད་ས་ཅིག་རུང་ང་བཅས་ཀྱི་རྩོད་གཞི་ཏེ་ཁོ་གིས་ཉེས་འཛུགས་འདི་ཁས་ལེན་མེདཔ་འདྲཝ་ཅིག་འབད་བ་ཅིན་འདི་གི་རྩོད་བཤེར་གྱི་ལམ་ལུགས་འདི་ནཱ་གིས་གསུང་དོ་བཟུམ་སྦེ་ཡུན་རིངམོ་སྦེ་ར་འགྱོཝ་མས་པ་ལགས། ཏེ་དེ་འབདཝ་ད་ལུ་ང་བཅས་ཀྱིས་ཏེ་ད་འདི་ནང་ལུ་ངོས་ལེན་དང་ཁས་ལེན་ཡོདཔ་སྦེ་སྦེ་ཡར་སོང་པ་ཅིན་ཏེ་རྩོད་གཞི་འདི་ང་བཅས་ཀྱིས་ཏེ་ད་འདི་འཇམ་ར་འཇམ། ཏེ་དེ་འབདཝ་ད་ལུ་ལམ་ལུགས་འདི་ང་བཅས་རྒྱལ་ཡོངས་ནང་ཅིག་གི་འདི་ཡང་ཏེ་ད་ང་བཅས་ཀྱི་ཐོབ་དབང་གི་དྲང་སྲོང་གི་ཁྲིམས་ཨིན་མས། ད་འདི་ཚུ་དང་འཁྲིལ་ཏེ་གིས་སྦེ་དེ་འབདཝ་ད་ལུ་ཏེ་ཞག་གསུམ་གྱི་ནང་ན་ལུ་ཏེ་རྩོད་གཞི་མཇུག་བསྡུ་ཚུགསཔ་སྦེ་སྦེ་འབད་མི་འདི་ཏེ་ག་ཅི་སྨོ་ཟེར་བ་ཅིན་འདི་ནང་ལུ་རྩོད་གཞི་ར་མེད་ནི་འདི་གིས། ཏེ་ཨིན་རུང་གི་འདི་དེ་འབདཝ་ད་ལུ་ཁྲིམས་བཀལ་ནི་གི་དབང་ཚད་འདི་ང་བཅས་ཀྱི་བདག་སྐྱོང་ གི་ཆ་རྐྱེན་ཨིན་ར་མེན། ཏེ་རྩ་ཁྲིམས་ལས་འགལ་བ་ཨིན། ང་བཅས་ཀྱི་བཅའ་ཁྲིམས་གཞན་དང་གཞན་ཚུ་ལས་ར་འགལ་བ་ཨིན། ཨ་ནི་འབད་ཞིནམ་ལས་ཏེ་ཁོང་གི་ཏེ་རྩོད་བཤེར་གྱི་ཐོབ་དབང་འདི་ཏེ་ད་ཁོང་རའི་ཁས་ལེན་ཡོད་དེ་གིས་འབད་དེ་འབད་ཟེར་ཅི་རུང་ཁྲིམས་ཀྱི་འདུན་ས་བརྒྱུད་དེ་སྦེ་ར་ཏེ་འཁྲུན་ཆོད་སྒྲུབ་དགོ། ཏེ་འདི་གི་ནང་དེ་ཉིད་ལས་མཐོ་གཏུགས་འགྱོ་ནི་གི་ཏེ་མ་པ་དཀའ་ངལ་སྦོམ་ཤོས་ཅིག་འདི་ང་བཅས་ཀྱིས་ད་འདི་ང་དྲང་དཔོན་སྦེ་སྡོདཔ་ད་ཏེ་འདི་གི་ཡོད་ར་ཡོད། ཏེ་བདེན་མཐའ་མེད་རུང་ར་ཏེ་ཡར་མཐོ་གཏུགས་ཞུ་མི་འདི་དེ་འབདཝ་ད་ལུ་ཏེ་ཁོང་གི་ཐོབ་དབང་ཨིན་མས། ཏེ་ཚར་གཅིག་རོགས་ཏེ་ཡར་བཅར། ཏེ་དེ་འབདཝ་ད་ལུ་ཏེ་ཡར་ལུ་ཡང་ཏེ་ད་ཐེབས་ག་ནི་ཞུ་ནི་མེད་པ་ཅིན་ཏེ་ཡར་ལུ་རྩོད་གཞི་ཏེ་ཡུན་རིངམོ་སྦེ་ཏེ་དབྱེ་བ་དཔྱད་དགོཔ་དང་དེམ་ག་ནི་མེད། ཏེ་མ་གི་འཁྲུན་ཆོད་དང་འཁྲིལ་ཏེ་གིས་སྦེ་ཏེ་བསྟར་སྤྱོད་སྒྲུབ་དགོ་ཟེར་བའི་གི་ཏེ་གཅིག་འདི་ང་བཅས་ན་ཚ་གཉན་སྲིན་སྐབས་སུ་ལས་ར་མཐོ་གཏུགས་ཞུཝ་ད་ར་ཏེ་འདི་ཏེ་རོགས་ཡར་ཆེ་མཐོ་དང་མངོན་མཐོ་གི་ཁ་ཐུག་ལས་ཏེ་ཆ་མེད་བཏང་ནི་གི་ལགས་སོ། ཏེ་མར་ལུ་འཁྲུན་ཆོད་ལུ་གཞི་བཞག་སྟེ་གིས་སྦེ་དེ་སྦེ་ར་མཛད་དེ་གིས་ཡོད་ཟེར་ཞུ་ནི་སྦེ་ཨིན། ལགས་སོ། ད་རེས་ཀྱི་ནང་ལུ་ལགས་ང་བཅས་ར་ཏེ་ད་བཀའ་དམ་གྱི་བཀའ་རྒྱ་ལས་འགལ་བ་དང་དེ་ལས་དེ་བཟུམ་སྦེ་ང་བཅས་ར་ནད་ཡམས་ཀྱི་ཉེན་ཚབས་བཀལ་བའི་གི་ཏེ་ད་ཉེས་འཛུགས་འདི་འབད་བ་ཅིན་མཐོ་གཏུགས་ཞུ་ནི་གི་ས་གོ་བཞག་སྟེ་ཡོད་ག་མེད་ག་ཅིག་ལགས། ག་ཅི་སྨོ་ཟེར་བ་ཅིན་མེད་པ་ཅིན་མེད་ཟེར་གསུང་དཔ་འདྲཝ་ཅིག་འབད་བ་ཅིན་མི་སེར་ཚུ་གིས་དེ་ལུ་ཏེ་ད་གོ་བ་ལེགས་ཤོམ་སྦེ་གོ་ནི་གི་ཏེ་ད་འོས་འབབ་ཅིག་མཇལཝ་མས། ཏེ་ཡོད་པ་ཅིན་དོ་རུང་དུས་ཚོད་འཕྲོ་བརླག་འགྱོ་ནི་བཟུམ་སྦེ་ར་ཅིག་ཨ་ནི་ཅིག་ལགས། གཞན་མི་གི་གནད་དོན་འདི་དང་ད་རེས་ཀྱི་ཁྲིམས་ཀྱི་གཉིས་ཀྱི་ཁྱད་པར་ཅིག་ལགས། ལགས་སོ། མ་པ་ཨ་ནི་གི་ཐད་དུ་ལྷོདཔ་ད་ལུ་ཏེ་དྲང་ཁྲིམས་ལྷན་སྡེ་ཁ་ཐུག་ལས་ཏེ་ད་མཐོ་གཏུགས་མེད་ཟེརཝ་ད་ལུ་ང་བཅས་ཞག་10་གི་ནང་འཁོད་ནང་ལུ་ག་ར་མཐོ་གཏུགས་ཀྱི་ཐོབ་དབང་ཡོད་ཞིནམ་ལས་ཏེ་ང་བཅས་ཀྱིས་བཀག་ཆ་དང་དེ་ལུ་དགག་ཆ་འདི་ད་འབདཝ་ད་ལུ་ཏེ་ཁྲིམས་ནང་ར་ཏེ་མཐོ་གཏུགས་འགྱོ་ཆོགཔ་སྦེ་ཡོད་ནི་འདི་གིས་ཏེ་མི་འདི་ཚུ་གིས་མཐོ་གཏུགས་འདི་ཏེ་ཐོབ་དབང་སྦེ་སྤྱོད་མས་པ་ལགས། ཏེ་དེ་འབདཝ་ད་ལུ་ང་བཅས་ཨ་ནི་དང་ཤེས་ཀྱི་ཏེ་ད་འགོ་དང་པ་གི་འགྲོ་འགྲུལ་བཀག་དམ་གྱི་ཏེ་རྩོད་གཞི་75་ང་བཅས་ཀྱིས་ཏེ་འདི་ནང་ལུ་ཐག་བཅད་གྲུབ་མི་གི་རྩོད་གཞི་ནང་ལས་ཏེ་ད་འདི་ཚུ་ག་ར་མཐོ་གཏུགས་མ་འགྱོ། དེ་འབདཝ་ད་བཞི་དེ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ཆེ་མཐོ་ཁྲིམས་ཀྱི་འདུན་ས་ཏེ་གཅིག་འདི་ང་བཅས་མངོན་མཐོ་ལུ་ཡོད། ཏེ་འདི་ཚུ་འདི་ཏེ་གང་མགྱོགས་སྦེ་ཏེ་ད་མར་ལས་ར་ཁས་ལེན་འབད་ག་ར་ཏེ་འཁྲུན་ཆོད་གྲུབ་ཚར་ཚརཝ་ཨིན་མས། ཏེ་འདི་ནང་ལུ་མ་པ་ཁོང་ར་གིས་ད་ཐོབ་དབང་འདུག་ཟེར་ཞིནམ་ལས་ཏེ་ད་འདི་སྤྱོད་དགོ་པས་ཟེར་བའི་གི་མ་གཏོགས་ཅིག་པོ་ལུ་ཏེ་ད་ང་བཅས་ཁ་ཐུག་ལས་འདི་ལུ་དཀའ་ངལ་སྦོམ་ཅིག་ག་ནི་མ་མཇལ། ཏེ་དེ་འབདཝ་ད་ལུ་ང་བཅས་ཀྱིས་མར་ལས་ར་ཏེ་ཁྲིམས་འདི་སྒྲིང་སྒྲིང་སྦེ་ར་དམ་དམ་སྦེ་ར་གནང་སྟེ་གིས་སྦེ་ར་ཡོད་ཟེར་ཞུ་ནི་སྦེ་ཨིན། ད་ད་རེས་ཀྱི་ནང་ལུ་གནད་དོན་ངོ་མ་ཅིག་ད་ཅི་ནཱ་གིས་གསུང་དོ་བཟུམ་སྦེ་ར་ཁ་ཙ་གི་གནས་ཚུལ་ནང་འབད་བ་ཅིན་མི་གཅིག་གིས་ཏེ་ད་ཁོ་རའི་གི་ས་གོ་ལས་བརྒལ་ཞིནམ་ལས་ཏེ་ས་གོ་གཞན་ཕར་འཛུལ་བའི་སྒང་ལས་ཏེ་མི་གཅིག་མི་50་ལྷགཔ་ཅིག་ལུ་ཏེ་ཁོ་གིས་འབྲེལ་བ་འཐབ་སྦེ་འབདཝ་ད་ལུ་ད་མི་50་ག་ར་ནད་ཡམས་ཡོད་ག་མེད་ག་ཞུ་ནི་མེད། དེ་འབདཝ་ད་ལུ་ཁོ་གིས་མི་50་དེ་ཅིག་ཁོ་རའི་ས་གོ་ནང་ལས་འགྲོ་འགྲུལ་བཀག་དམ་གྱི་ཏེ་ད་སྒྲིག་གཞི་ལུ་མ་གནས་པར་ཡར་སོང་སྦེ་འབདཝ་ད་ལུ་ཏེ་སྤྱིར་བཏང་གི་ང་བཅས་ར་ཁྲིམས་འགལ་ད་ཤོག་བཏགས་ས་རྐྱབ་མི་འབད་རུང་འདྲ། དེ་ལས་དེ་བཟུམ་སྦེ་ཏེ་ས་མཚམས་བརྒལ་ཏེ་སྦེ་འགྱོ་མི་འབད་རུང་འདྲ། དེ་ལས་ནག་ཚོང་འཐབ་མི་འབད་རུང་འདྲ། ཨ་ནི་གི་ཏེ་ཁྲིམས་འགལ་འགྱོ་མི་འདི་དང་ཏེ་ད་རེས་ཨ་ནི་བཟུམ་སྦེ་མི་འདི་ཚུ་གིས་རང་གི་ས་གོ་ལས་བརྒལ་ཞིནམ་ལས་ཏེ་གཞན་གྱི་ས་གོ་ནང་ཕར་ལུ་ཏེ་འགྲོ་འགྲུལ་བཀག་དམ་གྱི་ནང་ལུ་འགྱོ་མི་འདི་གི་བར་ན་ལུ་ཁྱད་པར་ཅིག་ག་ཅི་ཡོདཔ་ཨིན་ན། ཁྲིམས་ཚིག་ག་ཅི་ལོ་ཁྲིམས་ཀྱི་དབྱེ་རིམ་འདི་ཚུ་ཅོག་ར་འཐདཔ་སྦེ་ཕོགཔ་ཨིན་ན་མ་ཕོགཔ་ཨིན་ན་ཅིག། ལགས་སོ་ལགས། མ་པ་གཙོ་བོ་ར་ཏེ་ང་བཅས་ཀྱི་ཏེ་ད་འགྲོ་འགྲུལ་བཀག་དམ་ཐེངས་གཉིས་པ་གི་སྐབས་སུ་ལུ་ཏེ་རྫོང་ཁག་ཏེ་20་ནང་ལུ་འགྲོ་འགྲུལ་བཀག་དམ་འབད་ཞིནམ་ལས་ཏེ་ད་ཁྲིམས་འགལ་གྱི་བྱ་བ་འཐུ་མི་འདི་ཏེ་ད་མ་པ་འཐུ་སྟེ་ར་སྡོདཔ་མས་པ་ལགས། ལགས། ཏེ་ཨ་ནི་འབད་ཞིནམ་ལས་ཏེ་ཁྲིམས་དགོ་མི་འདི་གནམ་མེད་ས་མེད་ཁག་ཆེ་ནི་མས། ཏེ་ཨ་ནི་འབད་ཞིནམ་ལས་ཏེ་ཁྲིམས་ཡོད་དགོ་མི་འདི་ཏེ་གཙོ་བོ་ར་ཨ་ནི་བཟུམ་ལུ་ཏེ་ག་ཅི་སྨོ་ཟེར་བ་ཅིན་ཁོང་ལུ་ཁྲིམས་འགལ་གྱི་བྱ་བ་མ་འཐབ་ནི་གི་མཐའ་དོན་ལུ་ཏེ་སྔོན་འགོག་འབད་ནི་འདི་དང་གལ་སྲིད་ག་དེམ་ཅིག་སྦེ་ཏེ་ད་ཁྲིམས་འགལ་གྱི་བྱ་བ་ནང་ལུ་ཐུག་སྦེ་ཡར་སོང་པ་ཅིན་འདི་ལུ་རྩོད་བཤེར་འབད་ནི་འདི་དང་དེ་ལས་རོགས་མི་ཚེ་སྲོག་ལུ་ཉེན་ཁ་ཐུག་མི་གི་མི་དང་ཉམ་ཆུང་འདི་ཚུ་ལུ་ཉམས་རྒུད་པ་འདི་ཚུ་ལུ་ང་བཅས་གཞུང་གི་ཁ་ཐུག་ལས་འདི་ནང་ལུ་སྲོག་སྐྱབས་དང་ཏེ་ཐབས་ལམ་ཏེ་ག་དེ་སྦེ་སྒྲིང་སྒྲིང་སྦེ་མཛད་དེ་གིས་སྦེ་ཟེར་ཅི་རུང་ཏེ་མི་འདི་ཚུ་གིས་ད་འདི་བཟུམ་མའི་གི་ཏེ་ད་བཀག་དམ་གྱི་ཏེ་གནང་བ་ལས་འགལ་ཏེ་གིས་སྦེ་ཏེ་ཨ་ནི་བཟུམ་གྱི་ཉེས་ཚབས་བཀལ་མི་འདི་གིས་མི་འདི་ཚུ་ལུ་ཏེ་མ་པ་ད་ལྟོ་ཏེ་ནཱ་གིས་གསུངས་མི་གི་རྩོད་གཞི་འདི་ཞིབ་དཔྱད་གནང་བའི་སྐབས་སུ་ལུ་ཨིན། ད་འདི་ཏེ་ཕྲན་ཅོག་སྦེ་ར་ང་བཅས་ཀྱིས་ཞིབ་དཔྱད་འདི་མཇུག་བསྡུ། ཏེ་ཁོ་གི་ཁ་ཐུག་ལས་ག་དེ་སྦེ་ག་དེ་སྦེ་ཏེ་ཨ་ནི་མཛད་ནུག་ག། ཏེ་འདི་དང་འཁྲིལ་ཏེ་གིས་སྦེ་ཁོ་དང་མཉམ་འབྲེལ་པ་ལུ་གྲོགས་རམ་འབད་མི་དང་དཔུང་གྲོགས་འབད་མི་ཡོདཔ་འདྲཝ་ཅིག་སྦེ་ཏེ་འདི་ཚུ་ཡང་ཏེ་ང་རྩོད་བཤེར་འབད་དགོ་ལགས། ད་གཙོ་བོ་ར་ཏེ་འདི་ནང་ལུ་རྩོད་གཞི་ཏེ་ཁ་ཙ་ཕྱི་རུ་ཆུ་ཚོད་11་ཚུན་ཚོད་འབདཝ་ད་ལུ་ཏེ་ང་བཅས་ཀྱི་ཏེ་ད་རྒྱལ་ཡོངས་གནས་སྟངས་ནང་ལུ་ཏེ་ཐིམ་ཕུག་ལུ་རྩོད་གཞི་33་ཐོན་ནུག་ལགས། ཐིམ་ཕུག་ལུ་ར། ཏེ་རྒྱལ་ཡོངས་ཀྱི་གནས་སྟངས་འབད་བ་ཅིན་45་ཨིན་མས། ཏེ་འདི་ནང་ལུ་མི་འདི་ནང་ལུ་འབྲེལ་གཏོགས་ཡོད་མི་འདི་ཏེ་122་དེ་ཅིག་ཏེ་འདུག་ཟེར་ཞུ་ནི་སྦེ་ཨིན། ད་ཐིམ་ཕུག་ལུ་འབད་བ་ཅིན་ཏེ་80་ཨིན་མས། ཏེ་ཁོ་ཡང་འདི་གི་གྲངས་སུ་ཚུདཔ་སྦེ་ར་ཨིན་མས། ཏེ་འདི་ཡང་ཏེ་དབྱེ་ཞིབ་དང་བསྐྱར་ཞིབ་དེ་ལས་ཞིབ་དཔྱད་མ་ཐུབ་ཐུབ་སྦེ་མཛད་པའི་སྐབས་སུ་ལུ་ཨིན་མས། ད་འདི་ནང་ལུ་ཁོ་གིས་ ངན་ལྷད་དང་ཉེས་འགེལ་གྱི་ཚབས་ཆེ་ཆུང་དང་འཁྲིལ་ཏེ་གིས་སྦེ་ཏེ་ཁོ་ལུ་ཉེས་འཛུགས་འདི་ང་བཅས་རྩོད་དཔོན་ཡོངས་ཁྱབ་ཀྱི་ཁ་ཐུག་ལས་ཏེ་བཀལ་རང་བཀལ་འོང་། ཏེ་དམ་དམ་སྦེ་ར་འབད་དགོ། ཏེ་ག་ཅི་སྨོ་ཟེར་བ་ཅིན་འབད་ཟེར་མི་འདི་ཏེ་མ་འབད། བཞག་ཟེར་མི་འདི་མ་བཞག། ཏེ་ད་རུང་དཔེ་འབད་བ་ཅིན་ཏེ་ད་ས་གནས་གཏེར་མ་གླིང་ཀ་ལས་ཏེ་ཡང་ཆེ་ཕུ་ལོ་དེ་ལས་སྡེབ་སྲིད་ཏེ་ཨོ་ལ་ཁ་བདེ་ཆེན་ཆོས་གླིང་ཏེ་མི་འདི་ཚུ་ལ་ལུ་ཅིག་ཏེ་ད་འདི་ནང་ལུ་ཁྲིམས་འགལ་གྱི་བྱ་བ་ཏ་སི་རྐྱབ། ཏེ་འདི་གི་ནང་འདི་ཉིད་ལས་ཏེ་ད་མ་འབད་ཟེར་མི་འདི་འབད། མ་བྱེད་ཟེར་མི་འདི་བྱེད། ཏེ་ཙང་ཙ་སྦེ་སྦེ་མ་སྡོད། ཏེ་ཁོང་གི་ཁ་ཐུག་ལས་ཏེ་སྒྲིག་གཞི་དང་ཏེ་ཁྲིམས་ལུགས་འདི་ཚུ་ལུ་ཏེ་ནན་ཏེ་གིས་སྦེ་ཏེ་སྡོད་ད་པ་ཅིན་ཏེ་ང་བཅས་ཀྱི་སྒྲིང་ཁྱིམ་ 108 དེ་ཅིག་ད་ཚོས་གཞི་འབད་བ་ཅིན་ཏེ་མཔ་འདི་ལུ་ཏེ་གནས་དགོཔ་མིན་འདུག་པ་ལགས། ད་ཨ་ནི་འདི་ཚུ་གི་བཟའ་ཚང་དང་ཨ་ནི་གི་ནང་ན་གི་མི་འདི་ཚུ་ལུ་ཏེ་དཀའ་ངལ་དང་ཏེ་སྡུག་བསྔལ་ཏེ་ཨ་ནི་འདི་ཚུ་གནམ་མེད་ས་མེད་ཉེས་ཚབས་བཀལ་བའི་གི་ཉེན་ཁ་འདི་ཏེ་ད་ཨིན་ཅི་མིན་ཅི་ང་བཅས་ཀྱི་གཞུང་གི་ཁ་ཐུག་ལས་བཀལ་ར་བཀལ་འོང་། རྩོད་དཔོན་ཡོངས་ཁྱབ་ཁ་ཐུག་ལས་ཁྲིམས་བདག་འཛིན་འབད་མི་འདི་ར་ཏེ་ང་བཅས་ཀྱི་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་འདི་ཏེ་ང་བཅས་ཀྱི་རྩོད་བཤེར་གྱི་ད་དེ་ལས་གོ་བ་བརྡ་སྤྲོད་འབད་མི་འདི་ལུ་ཏེ་ཁོང་གིས་ངོས་ལེན་མེད། ཏེ་འདི་གི་ནང་འདི་ཉིད་ལས་ཏེ་ད་ཁྲིམས་དང་སྒྲིག་གཞི་འདི་ཚུ་ལུ་ཏེ་འཚེར་བ་དང་འཇིགས་སྣང་རྩ་དང་སྤུ་ལས་མེདཔ་སྦེ་སྡོད་ཞིནམ་ལས་ཏེ་ང་བཅས་ཀྱི་ཁ་ཐུག་ལས་ཏེ་ད་ད་ལྟོ་ཚུན་ཚོད་རྩོད་བཤེར་གྱི་ཕྱག་ལཱ་གནང་དོ་བཟུམ་སྦེ་ར་ཏེ་ཁོང་ཆ་ཁྱབ་ལུ་བཀལ་ར་བཀལ་ནི། ད་ཏེ་ཚེ་སྲོག་གི་ཉེན་ཁ་ལུ་ཡང་ཏེ་བཀལ་དགོ་པས་ལགས། ཏེ་ད་ད་རུང་ཅིག་ང་བཅས་ཀྱི་ཉེས་འགེལ་གྱི་ཁྲིམས་དེབ་དང་འཁྲིལཝ་ད་ལུ་ཚེ་སྲོག་གི་ཉེན་ཁ་བཀལ་བ་ཅིན་ཏེ་དེ་ཡང་ཏེ་ང་བཅས་ཀྱི་ཏེ་ད་ཉེས་འགེལ་གྱི་ཁྲིམས་དེབ་དོན་ཚན་ 160 ནང་ལུ་ཏེ་ཧིང་སངས་ས་སྦེ་ཡོད། ཏེ་འདི་ཚེ་སྲོག་གི་ཉེན་ཁ་གི་ཏེ་ཁྲིམས་ཡང་ཁོང་ར་གིས་འབག་དགོ་པས་ར་ཏེ་ང་བཅས་ཀྱིས་ཏེ་ད་ང་བཅས་བསྟུན་གྲོས་རྐྱབ་པའི་སྒང་ཨིན་ཟེར་ཞུ་ནི་སྦེ་ཨིན། ལགས། ནཱ་ལུ་ཅིག་ད་ནི་མི་འདི་ཚུ་གིས་སྣང་བ་མེད་པར་སྦེ་ཏེ་རང་གི་ཛོན་ཟེར་རང་གི་ས་གོ་བཅད་ས་ནང་ལས་གཞན་ཁ་ལུ་ཕར་ལུ་འགྱོ་ཨ་ཙི་ཐག་རིང་ས་ཡར་སོང་པ་ཅིན་ཏེ་འདི་འགྱོ་ནི་གི་དོན་ལུ་རྒྱབ་སྐྱོར་དང་གྲོགས་རམ་འབད་མི་ཡོད་དོ་འོང་ག་མི་ཤེས་ནི་མས་ལགས། ད་རྒྱབ་སྐྱོར་གྱི་ཐོག་ལས་སྦེ་གྲོགས་རམ་གྱི་ཐོག་ལས་སྦེ་མཐུན་ལམ་གྱི་ཐོག་ལས་འགྱོ་འགྱོཝ་འདྲཝ་ཅིག་འབད་བ་ཅིན་འདི་ཚུ་ལུ་ཨ་ནི་མཐུན་ལམ་བྱིན་མི་དང་རྒྱབ་སྐྱོར་འབད་མི་འདི་ཚུ་ལུ་ཉེས་ཁྲིམས་འདི་ཚུ་ཅོག་ར་འཐདཔ་ར་ཕོག་ག་ལགས། ད་མ་པ་ང་བཅས་ཀྱི་ཉེས་འགེལ་གྱི་ཁྲིམས་དེབ་དང་འཁྲིལ་ཏེ་གིས་འབད་བ་ཅིན་ཏེ་འདི་དཔུང་གྲོགས་དང་དེ་ལས་རྒྱབ་སྐྱོར་འདི་ཚུ་འབད་དེ་ལས་ཁོང་གི་ཁ་ཐུག་ལས་ཏེ་ད་ཤེས་ཅིང་མཐོང་ཅིག་སྦེ་སྦེ་ཏེ་ཨ་ནི་བཟུམ་གྱི་སྒྲིག་གཞི་ལས་འགལ་བའི་གི་ཏེ་ད་བྱ་ངན་འདི་ཚུ་འཐབ་སྟེ་གིས་སྦེ་སྦེ་ཁྲིམས་འགལ་གྱི་བྱ་བ་འཐུ་སྟེ་གིས་སྦེ་ཨིན་པ་ཅིན་ཏེ་ཁོང་ལུ་ཡང་ཏེ་དཔུང་གྲོགས་དང་ཏེ་གྲོགས་རམ་འབད་བའི་གི་ཏེ་ཁྲིམས་འདི་ང་བཅས་ཀྱིས་ཏེ་ད་འདི་ཞིབ་དཔྱད་རྐྱབ་ད་གིས་མི་མཁྱེན། ཏེ་ཨ་ནི་འབད་ཞིནམ་ལས་ཏེ་མ་པ་ཉེས་འགེལ་གྱི་ཁྲིམས་ནང་འདི་ཏེ་ང་བཅས་ཨིང་སྐད་ནང་འབད་བ་ཅིན་aid and abetment ཟེར་དཔུང་གྲོགས་དང་རྒྱབ་སྐྱོར་འབད་བའི་གི་ཏེ་ཉེས་ཁྲིམས་འདི་ཏེ་ང་བཅས་ཀྱིས་ད་ཚུན་ཚོད་བཀལ་ཏེ་གིས་སྦེ་ར་ཨིན། ད་ཅི་རྩོད་གཞི་གཅིག་གི་དོན་དག་ལས་སྦེ་ཏེ་མི་ལེ་ཤ་སྦེ་སྦེ་ཏེ་ད་ཅི་ང་བཅས་ཀྱིས་ཏེ་ད་དཔེ་འབད་བ་ཅིན་ཏེ་རྩོད་གཞི་གི་ཏེ་ཐོ་འདི་ཏེ་ད་ང་བཅས་ཀྱི་འགྲོ་འགྲུལ་བཀག་དམ་ཐེངས་གཉིས་པ་ནང་ལུ་ 45 ཡོད་དེ་གིས་སྦེ་དེ་སྦེ་ཟེར་ཅི་རུང་མི་གི་ཁ་བྱང་ལས་འབད་བ་ཅིན་ 122 དེ་ཅིག་ཡོད་པ་ལགས། ཨ་ནི་ཅོག་ར་འཐདཔ་སྦེ་ཨ་ནི་མི་ཕུད་རྡོག་གཅིག་འདི་གིས་ཏེ་ད་མི་ 50 ལས་ལྷག་སྟེ་གིས་སྦེ་ཉེན་ཚབས་བཀལ་ཏེ་འདི་ནང་ལུ་འབྲེལ་བ་དང་འབྲེལ་གཏོགས་འབད་མི་འདི་ཚུ་ཏེ་ག་དེ་ཅིག་ཡོད་ག་ཏེ་ཞིབ་དཔྱད་རྐྱབ་ད་གིས་མི་མཁྱེན། ཏེ་ཨ་ནི་དང་འཁྲིལ་ཏེ་གིས་སྦེ་ཁོང་གི་ཁྲིམས་འགལ་གྱི་བྱ་བ་དང་འཁྲིལ་ཏེ་གིས་སྦེ་ང་བཅས་ཉེས་འཛུགས་རེ་རེ་བཞིན་དུ་ཏེ་ང་བཅས་ཀྱིས་ཏེ་བཀལ་འོང་ཟེར་ཞུ་ནི་སྦེ་ཨིན། ལགས། ད་ཅི་ང་བཅས་ཀྱིས་ཁ་ཡར་ཞུཝ་ད་ལུ་ཨ་ནི་མི་གཅིག་གིས་ཁོ་ལུ་ཏེ་ཁོ་གིས་ཨ་ནི་སྒྲིག་གཞི་ལས་འགལ་ཞིནམ་སྦེ་ག་དེམ་ཅིག་སྒྲིག་གཞི་ལས་འགལ་བ་མ་ཚད་ཁོ་ལུ་ཉེས་ཡང་མེདཔ་སྦེ་ཐོན་སོངམ་འདྲཝ་ཅིག་ཁོ་ཟུར་བཞག་ནང་སྡོད་པའི་སྐབས་སུ་གི་ཏེ་ད་རྒུད་འཐུས་འདི་ཚུ་ཟེར་འགྲོ་སོང་འདི་ཚུ་ཁོ་ར་གིས་འབག་དགོ་པའི་གི་ཏེ་ད་ལོ་རྒྱུས་ཅིག་ནཱ་གིས་གསུངས་ཏེ། ད་ཁོ་གིས་སྦེ་ཁོ་ར་རྐྱངམ་གཅིག་ལུ་ཐོབ་སྟེ་སྦེ་གཞན་ལུ་མ་སྤེལ་བ་ཅིན་ཁྱད་མིན་ནུག་ལགས། དེ་འབདཝ་ད་གཞན་མི་ཁ་ཙ་བཟུམ་ཅིག་འབད་བ་ཅིན་མི་ 50 དེ་ཅིག་གཅིག་ཁར་འབྲེལ་བ་འཐབ། ད་མི་ 50 ག་ར་ལུ་ཉེས་ཡང་མེདཔ་སྦེ་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་མི་ 50 གི་འགྲོ་སོང་འདི་ཨ་ནི་མི་གཅིག་གིས་སྤེལ་མི་འདི་གུ་ར་ཕོགཔ་ཨིན་ན་ལགས། ད་མ་པ་སྤྱིར་བཏང་གི་ད་ལྟོ་ཚུན་ཚོད་ང་བཅས་རྩོད་བཤེར་ནང་ལུ་ཁོང་ལུ་ཁྲིམས་ཀྱི་འདུན་ས་ལུ་ཉེས་འཛུགས་བཙུགས་ཏེ་གིས་སྦེ་ཏེ་ཁྲིམས་ཚད་གྲུབ་མི་ནང་ལུ་ཏེ་ད་ཁྲིམས་ཚད་ཕོགཔ་མ་ཚད་ཏེ་ཁོ་ར་གི་ཟུར་བཞག་ནང་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ཟུར་བཞག་ལྟེ་བ་ནང་ལུ་སྡོདཔ་ད་གི་ཟད་རྩིས་དང་ཟད་འགྲོ་འདི་ཚུ་ཏེ་གཞུང་ལུ་བརྒྱུད་བཀལ་མི་འདི་ཏེ་ད་ཁོང་ར་གིས་སོར་ཆུད་འབད་དགོཔ་དང་ཏེ་འདི་གི་ནང་འདི་ཉིད་ལས་ཏེ་ནཱ་གིས་གསུང་དོ་བཟུམ་སྦེ་ཏེ་རྩོད་གཞི་གི་གནས་སྟངས་དང་འཁྲིལ་ཏེ་གིས་སྦེ་ཁོ་གིས་ནད་ཡམས་ཏེ་གཞན་ལུ་སྤེལ་ད་པ་ལས་བརྟེན་ཏེ་སྦེ་གཞན་འདི་ཚུ་ཏེ་ད་ཏེ་གཅིག་འདི་ཏེ་ད་ཟུར་བཞག་ལྟེ་བ་གི་ཏེ་ད་འཐུས་འདི་ཚུ་མ་ཚད་ཏེ་འདི་གི་ནང་འདི་ཉིད་ལས་སྨན་བཅོས་ཀྱི་ཟད་འགྲོ་འདི་ཚུ་ཏེ་ང་བཅས་ཀྱིས་ཏེ་ད་ཁྲིམས་ཀྱི་འདུན་ས་ལུ་ཏེ་ད་ཨ་ནི་ཚུ་ག་ར་ཏེ་ཉེས་འཛུགས་ནང་ལུ་ཏེ་ཕུལ་ཏེ་གིས་སྦེ་ར་ཏེ་རོགས་ཡར་ལས་ཀྱི་ཏེ་ཁྲུན་ཐག་འདི་ཏེ་ད་ཅོག་ར་འཐདཔ་སྦེ་གནང་དགོཔ་འོང་ཟེར་ཞུ་ནི་སྦེ་ཨིན་ལགས། ད་ཅི་ཨ་ནི་ད་ན་ཚ་ཐོབ་འབད་ཞིནམ་འབད་བ་ཅིན་དེ་གིས་དེ་ཚུ་དེ་བཏུབ་པས། ད་སྲོག་སྨན་རྫས་བཏང་དགོཔ་ཐོན་འོང་ལགས། ལ་ལུ་ཅིག་ལགས། ད་ཞུ་ར་མི་ཤེས་པས། ནད་ཡམས་འདི་ཕར་སྤེལ་ཕར་གྱི་མི་འདི་གིས་རོགས་ཧེ་མ་ལས་གསོ་བའི་གི་འཕྲོད་བསྟེན་འདི་ཚུ་སྟབས་མ་བདེཝ་རེ་ཡོད་པའི་གི་ཁར་ལུ་ཨ་ནི་མི་ངོམ་འདི་གིས་སྒྲིག་གཞི་ལུ་མ་གནས་པར་ཨ་ཕི་ཧེ་མ་ལས་གསོ་བའི་གི་ཏེ་ད་འཕྲོད་བསྟེན་ལུ་ ཏེ་ཨ་ཙི་རེ་སྟབས་མ་བདེཝ་ཡོད་མི་འདི་ལུ་ནད་ཡམས་འདི་སྤེལ་བཞག། ཨ་ཕི་མི་འདི་གི་བར་རྐྱེན་འདི་བྱུང་སོངམ་འདྲཝ་ཅིག་འབད་བ་ཅིན་དེ་གི་རྒྱུན་མཐུད་འདི་ག་ལུ་ཕོགཔ་སྨོ་ལགས། ཨ་ནི་མི་འདི་ལུ་ཕོག་ག་ལགས། མ་པ་གཙོ་བོ་ར་ཏེ་ཁོ་ར་གིས་ཏེ་དེ་སྦེ་ཁྲིམས་འགལ་གྱི་བྱ་བ་མ་བཏུབ་པ་ཅིན་ཕར་འབྲེལ་བ་འཐབ་དགོཔ་མིན་འདུག་པ་ལགས། ལགས། ཏེ་འབྲེལ་བ་འཐབ་ཞིནམ་ལས་ཉེས་འཛུགས་འདི་བཀལ། ཉེས་འཛུགས་བཀལ་བའི་གི་ཏེ་ད་ཁྲིམས་འདི་ཏེ་ཁོ་ལུ་ཕོག་ཅི་པ་ལས་བརྟེན་ཏེ་གིས་སྦེ་ཏེ་འདི་གི་ཉེས་འཛུགས་འདི་ང་བཅས་ཀྱིས་ད་ཚུན་ཚོད་བཀལ་ནི་མེད་ཟེར་ཞུ་ནི་ཨིན་ལགས། ལགས། ད་ལོགས་སུ་ཅིག་ག་ནི་ཞུ་ནི་མེད། ནཱ་གི་ཁ་ཐུག་ལས་ད་གཙོ་བོ་ར་ང་བཅས་ར་གི་ད་རེས་ཀྱི་འདི་ད་རེས་ནད་ཡམས་ཐོན་སྡོད་པའི་གི་ནམ་དུས་ལུ་མི་འདི་ཚུ་གིས་འགྲོ་འགྲུལ་བཀག་དམ་གྱི་སྒྲིག་གཞི་ལུ་མ་གནས་པར་འབདཝ་ལས་བརྟེན་ཞིནམ་ལས་ཁ་ཙ་ཏེ་ད་གནས་ཚུལ་མ་ཧེམ་འདི་ག་ར་གིས་ཏེ་སེམས་ཕམ་སི་སི་དང་ཏེ་བློ་འགྱོད་སི་སི་གི་གནས་ཚུལ་ཅིག་འདི་མི་ངོམ་གཅིག་གིས་མི་ངོམ་50་དེ་ཅིག་དང་གཅིག་ཁར་ལུ་འབྲེལ་བ་འཐབ། འབྲེལ་བ་འཐབ་མི་གི་མི་ངོམ་ཁོ་ར་ར་ནད་ཡམས་ཡོདཔ་སྦེ་ཐོན། ཏེ་སྒྲིག་གཞི་ལས་འགལ་བའི་གི་ལཱ་འགོ་རེ་འཐབ་སྦེ་འབད་བའི་སྐབས་སུ་ལུ་ཏེ་རྒྱལ་ཁབ་ཀྱི་ད་ལྟོ་ནཱ་དབུ་ཁྲིདཔ་ཀྱི་རྒྱལ་ཁབ་ང་བཅས་ར་རྒྱལ་ཁབ་ཀྱི་དབུ་ཁྲིདཔ་ལས་འགོ་བཙུགས་ཞིནམ་ལས་མི་སེར་ག་ར་ཉིན་དུ་ཟླ་གཅིག་ལཱ་འབད་མི་འདི་ཏེ་དེ་ཅིག་ཏེ་བཅུད་མེདཔ་བཟོ་བའི་གི་གྲངས་སུ་ཚུད་པའི་འབདཝ་ད་ལུ་གོ་བརྡ་སྤེལ་དགོ་པའི་རྒྱབ་ཁུངས་འདི་ད་རེས་ཨ་ནི་ལས་ཚུད་སོ་ཡི་ལགས། ཏེ་དེ་འབདཝ་ལས་ཏེ་ནཱ་གི་ཁ་ཐུག་ལས་གཞན་མི་ག་ཅི་ག་གོ་སོང་ནི་ཡོད་རུང་། མ་པ་གཙོ་བོ་ར་ཏེ་ད་ང་བཅས་ཀྱི་ཏེ་འབྲུག་རྒྱལ་ཁབ་ཀྱི་མི་སེར་ཡོངས་ལུ་ཏེ་ག་ཅི་གསོལཝ་བཏབ་དགོཔ་སྨོ་ཟེར་བ་ཅིན་ད་ལྟོ་གཞུང་ཞབས་ཀྱིས་ཏེ་ད་ག་ར་ཏེ་སྐྱིད་སྡུག་མ་བཏུབ་བཏུབ་སྦེ་མཛད། ཏེ་ཉེན་འགོག་གི་ཐབས་ལམ་འདི་ཚུ་ག་དེ་ཅིག་ཕྱག་ལཱ་གནངམ་ཨིན་ཀུན་གྱིས་མཁྱེན་ཟེར་ཞུ་ནི་སྦེ་ཨིན། ད་འདི་ནང་ལུ་ཏེ་མ་པ་སྤྱིར་བཏང་གི་ཏེ་གནས་སྟངས་ནང་ཨིནམ་བཟུམ་ཅིག་འབད་བ་ཅིན་རྒྱལ་ཁབ་གཞན་ལུ་འདི་ཏེ་རང་ན་ཅི་བ་ཅིན་ཏེ་སྨན་བཅོས་ལས་འགོ་བཟུང་སྟེ་གིས་སྦེ་ཏེ་ཟད་འགྲོ་ག་ཅི་ར་བཏང་དགོ་ས་ཅི་རུང་ཏེ་དེམ་བཟུམ་གྱི་མིན་འདུག། ཏེ་ད་ནང་ན་ལུ་བཞུགས་ད་པ་ལུ་ཏེ་གནམ་མེད་ས་མེད་དཀའ་ངལ་དང་དཀའ་ཐུབ་འདི་ཨ་ཙི་རེ་འདི་ཡོད་དེ་གིས་སྦེ་ཏེ་འབད་ས་ཅི་རུང་ད་དེ་བཟུམ་གྱི་ཏེ་ད་དཀའ་སྡུག་དང་རོགས་གཞན་རྒྱལ་ཁབ་བཟུམ་སྦེ་ཏེ་ང་བཅས་དཔེ་སྦེ་བཞུགས་དགོཔ་མིན་འདུག། ཏེ་བཟའ་འཐུང་ལས་འགོ་བཟུང་སྟེ་གིས་སྦེ་ཏེ་ཐབས་ལམ་སྒྲིག་གཞི་འདི་ཚུ་ག་ར་མ་བཏུབ་བཏུབ་སྦེ་ཕྱག་ལཱ་གནང་སྟེ་གིས་སྦེ་ཏེ་མཐའ་མཇུག་ལུ་ལྷོདཔ་ད་ལུ་ཏེ་གནམ་མེད་ས་མེད་སེམས་ཕམ་པའི་གི་གཞི་ཅིག་དང་ཏེ་ང་བཅས་ཡང་ཏེ་ད་ཁྲིམས་ཀྱི་དམིགས་ཡུལ་འདི་ང་བཅས་ད་ཁྲིམས་བཀལ་རུང་ང་བཅས་འབྲུག་པའི་མི་སེར་བཀལ་བས་ལགས། ད་ག་ཡང་ཏེ་ག་ཏེ་གུ་ཏེ་ལས་རྒྱ་ལས་ཐོན་པའི་ང་བཅས་ཀྱི་ཕ་གི་མི་སེར་དང་ཡར་ལས་ཐོན་པའི་གི་རྩ་དང་སྤུ་ལས་ར་མེན། གཙོ་བོ་ར་ང་བཅས་འབྲུག་པའི་མི་སེར་ཨིན། ཏེ་ང་བཅས་ཀྱིས་རྩོད་བཤེར་འབད་རུང་ར་ཕམ་མས་ལགས། ག་ཅི་སྨོ་ཟེར་བ་ཅིན་བཟའ་ཚང་ཡོད། ཏེ་དེའི་ནང་དེ་ལས་རྒས་ཤོས་ཕམ་འདི་ཚུ་དེ་སྒང་ལས་གསོལཝ་བཏབ་ས་ལས་བཏབ། ང་བཅས་ལུ་ཡང་ཏེ་འོང་མི་འོང་མས། ཏེ་ག་ད་ཁྲིམས་བཀལ་མ་ཕོགཔ་ཅིག་ཏེ་ང་བཅས་བཟོད་ཚུགས་ནོ་ལོ་བཅའ་ཚུགས་ནོ་ལོ་ཟེར་བའི་གི་ཏེ་ཨ་ནི་བཟུམ་འདི་ང་བཅས་ཀྱི་འབྲུག་པའི་མི་སེར་ཁྲིམས་བཀལ་ནི་གི་དམིགས་ཡུལ་ཨིན་ར་མེན། ཏེ་དེ་འབདཝ་ད་ལུ་ཏེ་ད་ཁྲིམས་འགལ་གྱི་བྱ་བ་ཐུག་སྟེ་གིས་འབད་བ་ཅིན་ཏེ་ཐབས་ར་མེད་པའི་གི་ཏེ་བྱ་བ་འདི་ཏེ་ག་གིས་བཏོག་སྨོ། གཙོ་བོ་ར་རང་གི་ཁ་ཐུག་ལས་ཧེ་མ་ལས་ར་ཏེ་ད་ནད་མ་འོངམ་ལས་རིམ་གྲོ་དང་ཏེ་ཆུ་མ་འོངམ་ལས་ཀྱི་གཡུར་བ་ཟེར་ཏེ་དཔེ་འདི་གནམ་མེད་ས་མེད་དཔྱེ་གཏམ་འདི་ལེགས་ཤོམ་ཅིག་མས། ད་ཨ་ནི་འདི་ཚུ་འདི་ཉེན་འགོག་གི་ཐབས་ལམ་ཨིན་པ་ཅིན་ད་རེས་ང་བཅས་ཀྱིས་གསལ་བཤད་གནང་མི་དམིགས་ཡུལ་འདི་ར་གཞུང་ཞབས་ལས་འདི་གི་ཐུགས་བཞེད་ཨིན་མས། ཏེ་ནཱ་ལས་ཕར་ཚུར་གྱི་འདི་ཏེ་ད་རྩ་དང་སྤུ་ལས་ཁྲིམས་འགལ་གྱི་བྱ་བ་འདི་ཏེ་ད་མི་གཏོང་ཟེར་བའི་གི་ཏེ་ད་སྨོན་ལམ་དང་ཏེ་གསོལཝ་འདི་ང་བཅས་ཀྱི་ཁ་ཐུག་ལས་བཏབ་གེ། ཏེ་ང་བཅས་ཀྱི་འབྲུག་པའི་གི་མི་སེར་འདི་ཚུ་ག་ར་ཅོག་ར་འཐད། ང་བཅས་ཀྱིས་ཁྲིམས་བཀལ་དགོ་མནོ་བའི་གི་ཏེ་གཞུང་གི་ཁ་ཐུག་ལས་རྩ་དང་སྤུ་ལས་མེད། དེ་འབདཝ་ད་ལུ་གཞུང་གི་འགན་ཁུར་རྒྱལ་ཁམས་ཀྱི་འགན་ཁུར་ངོ་མ་འདི་ར་ཏེ་ཁྲིམས་བདག་འཛིན་འབད་ནི་འདི་དང་ཏེ་ང་བཅས་རྒྱལ་ཁབ་ཀྱི་མི་སེར་འདི་ཚུ་སྲུང་སྐྱོབ་དང་དེ་ལས་ཉེན་སྲུང་ལས་ཏེ་སྐྱོབ་ཐབས་ཀྱི་མཐའ་དོན་ལུ་ཏེ་ད་དམིགས་ཡུལ་བསྐྱེད་དེ་གིས་འབདཝ་ད་ལུ་ཏེ་ང་བཅས་ཀྱི་དགའ་བ་དང་བདེ་སྐྱིད་འདི་ཏེ་ཁྲིམས་ཀྱིས་སྦེ་ར་འབྱུང་དགོ། ཏེ་ཁྲིམས་ཀྱིས་སྦེ་ར་ཏེ་ང་བཅས་ཀྱི་མི་སྡེ་ནང་ལུ་ཞི་བ་སྐྱོང་དགོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ད་མ་པ་ནཱ་གིས་གསུངས་ཏེ་ད་མ་པ་ག་ར་འབྲུག་རྒྱལ་ཁབ་ཀྱི་མི་སེར་ཨིན། ཁྲིམས་བཀལ་དགོ་མནོཝ་མེད་ཟེར། ཨིན་དེ་ར་འབད་ཞུ་རུང་འབད་ཟེར་མི་འདི་མ་འབད། མ་འབད་ཟེར་མི་འདི་འབད་ཞིནམ་ལས་མགུ་པ་བཏབ་ཚུགས་པ་ཅིན་ཏེ་ད་ཐོབ་ཐང་འདི་ཁྲིམས་འདི་ར་ཨིན་མས། ཏེ་དེ་འབདཝ་ལས་བརྟེན་ཏེ་སྦེ་ནཱ་ཁ་ཐུག་ལས་མ་བཀལ་བར་བྱ་ཐབས་མིན་འདུག་ཟེར་དེ་སྦེ་གསུངས་ཏེ་ཏེ་དེ་སྦེ་ར་འགྱོ་འོང་ཟེར་ཞུ་ནི། ད་ག་ཅི་སྨོ་ཟེར་བ་ཅིན་ལགས་ང་བཅས་ར་ཏེ་ད་རེས་འགྲོ་འགྲུལ་ཨ་ཙི་རེ་ཡངས་ཆག་བཏང་དགོ་པའི་གི་གནས་སྟངས་ནང་ལུ་ཐུག། དེ་ལས་དེ་བཟུམ་སྦེ་ཞིནམ་ལས་ཏེ་ང་བཅས་ར་གཞུང་གི་ཁ་ཐུག་ལས་འགྲོ་འགྲུལ་འདི་ཚུ་བཀག་དམ་དམ་དམ་སྦེ་འབདཝ་ད་ལུ་རེ་རེ་གཉིས་གཉིས་ཀྱིས་རང་རང་སོ་སོ་གི་ཁེ་ཕན་ལུ་བལྟ་ཞིནམ་ལས་དེ་གི་སྒྲིག་གཞི་ལུ་མ་གནས་པར་འབད་བའི་སྒང་ལས་ད་རེས་སྤྱིར་བཏང་སྦེ་ང་བཅས་ལོ་རྒྱུས་སླབ་དགོཔ་ཐོནམ་མས་ལགས། སྤྱིར་བཏང་སྦེ་ལོ་རྒྱུས་སླབ་པའི་སྒང་ལས་རོགས་འགྲོ་འགྲུལ་གྱི་བཀག་དམ་དང་སྒྲིག་གཞི་དང་ལམ་སྟོན་ལུ་སྒྲིང་སྒྲི་སྦེ་གནས་ཏེ་ཡོད་མི་ཚུ་ཏེ་ལ་ལུ་ཅིག་ཐུགས་ལུ་མ་ཕོགཔ་སྦེ་འགྱོ་བའི་གི་ཉེན་ཁ་ཡང་བྱུང་སྲིད་མས། ཨིན་དེ་ར་འབད་ཞུ་རུང་ཏེ་ནཱ་དགོངསམ་ཁྲེལ་མ་ཆེ། ང་བཅས་ཀྱི་གཙོ་བོ་འདི་ར་སྒྲིག་གཞི་དང་ལམ་སྟོན་ལུ་མ་གནས་མི་འདི་ཚུ་ལུ་ཉེས་བྱ་དང་ཉེས་ཁྲིམས་ཅིག་ག་དེ་སྦེ་ཡོདཔ་ཨིན་ན་ད་ལྟོ་ཚུན་ཚོད་ང་བཅས་ཧིང་སངས་ས་ཅིག་སྦེ་ཞུ་མ་ཚུགས། ཏེ་ད་རེས་ནཱ་རྩོད་དཔོན་ཡོངས་ཁྱབ་ནཱ་ཞུ་ཞིནམ་ལས་ཏེ་སྒྲིག་གཞི་ལས་འགལ་སོངམ་འདྲཝ་ཅིག་འབད་བ་ཅིན་དེ་ལུ་ཉེས་བྱ་ག་ཅི་ཡོདཔ་ཨིན་ན་ཉེས་ཁྲིམས་ག་ཅི་ཡོདཔ་ཨིན་ན་དེ་ལས་རིགས་བསྒྲེས་ཏེ་སྦེ་ཁོ་ར་སྒྲིག་གཞི་ལས་འགལ་མི་རྐྱངམ་ཅིག་གིས་མ་ཚད་པར་ཞིནམ་ལས་དེ་དང་རིགས་བསྒྲེས་ཏེ་དོ་རུང་ཁྲིམས་ཀྱི་དབྱེ་རིམ་དང་འཁྲིལཝ་ད་ལུ་དབྱེ་རིམ་སོ་སོ་ཁ་སྐོང་འདི་ཚུ་བཀལ་ཏེ་སྦེ་འབདཝ་ད་ལུ་ཏེ་ལེ་ཤ་ཅིག་ར་ཕོག་ནི་གི་ཉེན་ཁ་ཡང་འདུག། ཏག་ཏག་ཁེངས་པ་ར་ཕོག་ནི་ཉེན་ཁ་འདུག། དེ་འབདཝ་ལས་བརྟེན་ཞིནམ་ལས་ག་རའི་ཁ་ཐུག་ལས་སྒྲིག་གཞི་དང་ལམ་སྟོན་བཟོ་སྟེ་ཡོད་མི་འདི་ལས་འགལ་མ་སོང་ཟེར་ཞུ་ནི་ལགས། ང་བཅས་ཁ་ཐུག་ལས་གསོལ་འདེབས་སྦེ་ར་ཞུ་གེ། ཏེ་ད་རེས་ང་བཅས་ར་འགྲོ་འགྲུལ་འདི་ཡངས་ཆག་བཏང་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་འབྲུག་མི་རེ་རེ་བཞིན་དུ་ར་ར་ལས་སྦེ་ཞུ་ནི་ལགས། ང་བཅས་ར་ཆ་ཁྱབ་ཁ་ཐུག་ལས་དྲན་པ་བཏོན། དེ་ལས་ཏེ་ད་སྒྲིག་གཞི་དང་ལམ་སྟོན་འདི་ཚུ་ལེགས་ཤོམ་སྦེ་གནས་དཔ་འདྲཝ་ཅིག་འབད་བ་ཅིན་འགྲོ་འགྲུལ་ཡངས་ཆག་འདི་མགྱོགས་སུ་ཅིག་སྦེ་ར་ཏེ་ཐོབ་ནི་གོ་སྐབས་འདུག། དེ་མེན་པར་ཞིནམ་ལས་རེ་རེ་གཉིས་གཉིས་ཀྱིས་ ཏེ་ད་ལ་ལུ་གིས་ཧུང་སྒོམ་དང་ལ་ལུ་གིས་ཕེ་སྒོམ་ཞིནམ་སྦེ་ཏེ་རོགས་ད་འགྲོ་འགྲུལ་བཀག་དམ་གྱི་ལམ་ལུགས་ལུ་མ་གནས་པར་ཞིནམ་ལས་ཁ་ཙ་བཟུམ་སྦེ་ནད་ཡམས་སྤེལ་བའི་གི་ཏེ་ད་གནས་སྟངས་རེ་བྱུང་སོངམ་འདྲཝ་ཅིག་འབད་བ་ཅིན་ནཱ་ལས་ཕར་འགྲོ་འགྲུལ་བཀག་དམ་འདི་དོ་རུང་ག་ཚུན་ཚོད་འགྱོ་འོང་ག་མི་ཤེས་པས། ད་ཨ་ནི་ཕར་ནཱ་ཡར་སོངམ་ད་ར་དེ་ལས་བརྟེན་ཏེ་སྦེ་བྱེམ་ག་དེ་ཕོགཔ་ཨིན་ན་ང་བཅས་ཞུ་དགོཔ་མིན་ནུག། ག་ར་ཧིང་སངས་ས་སྦེ་ར་མཁྱེན། ཨ་ནི་འབདཝ་ལས་བརྟེན་ཏེ་སྦེ་ག་རའི་ཁ་ཐུག་ལས་ཏེ་དྲན་པ་དང་ད་ཐེབས་བཏོན་ཞིནམ་སྦེ་ལགས། དྲན་པ་དང་ཤེས་བཞིན་འདི་གཅིག་ཁར་བཟུང་ཞིནམ་སྦེ་ཏེ་ག་རའི་ཁ་ཐུག་ལས་ད་སྒྲིག་གཞི་དང་ལམ་སྟོན་བཟོ་སྟེ་ཡོད་མི་འདི་ལེགས་ཤོམ་སྦེ་ར་གནས་གནང་ཟེར་བའི་གི་གསོལ་འདེབས་དང་གཅིག་ཁར་ལུ་ནཱ་རྩོད་དཔོན་ཡོངས་ཁྱབ་དང་ང་རའི་ཁ་ཐུག་ལས་གསོལ་འདེབས་དེ་སྦེ་ར་ཕུལ་ནི། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས།